ད་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་གཙོ་བོ་ང་བཅས་ར་ནཱ་ནུབ་ཕྱོགས་ཁ་ཐུག་གི་ཤར་ཝང་སྤ་གསུམ་གྱི་གཡུས་ཆ་མཉམ་ར་ཞབས་ཀྱིས་བཅགས། ཏེ་དེ་ནང་ལུ་ཡོད་པའི་གི་མི་སེར་འདི་ཚུ་ལུ་དེ་ལས་རང་བྱུང་ཁརྶ་པཱ་ཎི་གི་རྟེན་གྱི་མཇལ་ཁ། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་ངོ་བོ་གི་ཞལ་མཇལ་གསུང་ཐོས། དེ་ལས་དབང་ལུང་ཁྲིད་ཟབ་མོ་འདི་ཚུ་གང་ལ་གང་འདོད་སྦེ་ཞུ། ད་དེ་ལས་ང་བཅས་ར་ནཱ་ཤར་ཝང་སྤ་གསུམ་གྱི་ཁ་ཐུག་ཡོད་པའི་གི་མི་འདི་ཚུ་གིས་ཆ་མཉམ་གྱིས་ཏེ་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ་ཏེ་གི་སྦེ་ཏེ་ཨ་ནི་སྦེ་འབད་སྦེ་ཏེ་འགག་སྐོར་ཚར་གཅིག་ལེགས་ཤོམ་སྦེ་ཚར་སྦེ་སྦེ་དེ་ལས་ཡར་གདན་ས་ལྕགས་རི་ལུ་ལོག་སྟེ་གི་བྱོན། ཏེ་དེ་ནང་ལུ་ཨ་རྟག་བཟུམ་སྦེ་ཁོ་ར་གི་ཐུགས་དམ་འདི་ཚུ་ཏེ་མ་ཆད་པར་གནང་མི་གི་ཁར་ལུ་ཏེ་མཁས་གྲུབ་རིན་པོ་ཆེ་དང་གཅིག་ཁར་ཏེ་དེ་ལས་ཐུགས་མཉེས་པའི་གི་གསུང་གླེང་ཏེ་ཕྱག་ལཱ་འདི་ཚུ་ཏེ་ག་དེ་སྦེ་བྱུང་ཡི་ག་འགག་སྐོར་བྱོནམ་ད་གི་ལོ་རྒྱུས་འདི་ཚུ་ཞུ། དེ་ལས་འབད་ཏེ་ད་རིམ་པ་བཞིན་དུ་ང་བཅས་ར་ཏེ་ད་ལྷོ་ལུངམ་འདི་ནང་ལུ་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་འདི་འགོ་བཙུགས་ཏེ་གི་སྦེ་ཏེ་ལེགས་ཤོམ་འགྱོ་ཡི་གི་སྐོར་ལས་ཏེ་མཁས་གྲུབ་རིན་པོ་ཆེ་ལུ་ཞུཝ་ད་ལུ་མཁས་གྲུབ་རིན་པོ་ཆེ་ཏེ་དེ་སྦེ་ར་འོང་། ད་ཏེ་ཁྱོད་ཀྱིས་དེ་སྦེ་མཛད་མི་འདི་ཏེ་ཁྱོད་ར་གི་རང་དོན་ལུ་མེན་པས། ཏེ་ཨོ་རྒྱན་གུ་རུ་རིན་པོ་ཆེ་དང་འགྲོ་བའི་མགོན་པོ་གཙང་པ་རྒྱ་རས་ཡབ་བསྟན་པའི་གི་ཉིམ་དཔལ་ཡེ་ཤེས་མགོན་པོ་དེ་ཚུ་གི་ཏེ་ལུང་བསྟན་ལུ་བརྟེན་ཏེ་གི་མས། ནཱ་ལྷོ་ལུངམ་ནང་ཡོད་པའི་གི་ང་བཅས་ར་སྐྱེ་བོ་འདི་ཚུ་གི་ཚེ་འདི་ཕྱི་གཉིས་ཀྱི་ཕན་བདེ་ལུ་དམིགས་ཏེ་གི་ཨིན་པས། ཏེ་མ་པ་ཨིན་ནི་འདི་ཁྱོད་ར་སྐུ་བ་རྒས་རྒས་རུང་ཏེ་ནཱ་ལས་ཕར་ཕྱག་ལཱ་འདི་ཚུ་འཕྲོ་མཐུད་དེ་ར་ཏེ་དེ་སྦེ་ར་མཛད་གནང་དགོ་ཟེར་ཏེ་མཁས་གྲུབ་ཡོངས་འཛིན་རིན་པོ་ཆེ་གིས་ཏེ་དེ་སྦེ་ར་ཏེ་དཔལ་འབྲུག་པ་རིན་པོ་ཆེ་ལུ་དེ་སྦེ་ར་ཞུ་སྦེ་སྦེ་ཏེ་སྐུ་ངལ་གནང་སྟེ་གི་སྦེ་ཏེ་ཁོང་ར་གཉིས་ཐུགས་བག་ཕེབས་ཏེ་གི་སྦེ་ཏེ་བཞུགས་ཅིག་གི་བར་ན་ཀོ་ལུ་ཏེ་སྤྱི་ལོ་འབད་བ་ཅིན་1627་ཏེ་ཟླཝ་བཞི་པའི་གི་ཚེས་8་དེ་ཅིག་ཁར་ཟེར་ཨ་ནི་སྦེ་འདུག་ལགས། ཏེ་ཕར་པོར་ཅུ་གལ་ཟེར་མི་འདི་ད་རེས་ནངས་པ་ཡུ་རོབ་ཀྱི་རྒྱལ་ཁབ་ནང་ཨིན། ད་ཨ་ནཱ་ལས་ཏེ་ཡེ་ཤུ་པའི་གི་ཆོས་འབད་མི་གི་ཕ་དར་ཏེ་སི་ཊེ་ཕེན་ཀ་སི་ལ་དང་དེ་ལས་ཇོན་ཀབ་རེལ་ཟེར་མི་གཉིས་ཏེ་ཕར་ལས་ཚུར་སྦེ་ཏེ་ཐོག་མ་དང་པ་ར་ཨིན་ཌི་ཡ་ལུ་འོང་མས། གོ་བ་ལུ་ཐོན། ཏེ་གོ་བ་ལས་སྦེ་འབདཝ་བེང་གཱལ་གྱི་ནང་ལས་ཡར་སྦེ་བརྒྱུད་དེ་གི་སྦེ་ཏེ་ཀུཆ་བི་ཧར་ལུ་ཐོན། ཏེ་ཨ་ནཱ་ལས་སྦེ་རིམ་པ་བཞིན་དུ་སྦེ་ཏེ་དེ་ལས་ཕར་སྤ་རོ་ལུ་ལྷོད། ཏེ་སྤ་རོ་ལས་སྦེ་ཏེ་དེ་སྒང་ང་བཅས་ཀྱི་འབྲུག་རྒྱལ་ཁབ་ནང་གི་རྒྱལཔོ་ཟེར་རུང་ཆོས་ཀྱི་དབུ་ཁྲིད་ཟེར་རུང་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཨིནམ་ལས་བརྟེན་ཏེ་ཏེ་ཁོང་གི་ཞབས་ས་ལུ་བཅར་ནི་སྦེ་ཏེ་ཕར་ལས་ཚུར་སྦེ་ཏེ་ནཱ་ལྕགས་རི་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར་བར་འོང་མི་ཨིན་པས་ལགས། ད་ཨ་ནི་སྦེ་འོང་འབདཝ་ད་ལུ་ཏེ་ཁོང་གིས་ཏེ་ད་ཁོང་འོངམ་ག་ལས་རུང་ཏེ་ཁོ་ལས་ཨ་ཙི་ཙི་ཕར་ཏེ་ཡུ་རོབ་ཀྱི་རྒྱལ་ཁབ་འདི་ཚུ་ནང་ལུ་ཏེ་ཡར་རྒྱས་ཀྱི་གོམ་པ་མདུན་དུ་སྤོ་ཡི་ག་འབད་ནི་འདི་གིས་ཏེ་ང་བཅས་ནཱ་མེད་པའི་གི་ཅ་ལ་ཏེ་ང་བཅས་ནཱ་མིག་གིས་ར་མ་མཐོངམ་རྣ་བ་ར་མ་གོ་གི་ཅ་ལ་དེ་ལས་ཏེ་ཀྲོབ་དང་དེ་ལས་ཏེ་ཀྲོབ་དང་གི་མདེའུ་དེ་ལས་ཨ་ནི་གི་མདེའུ་བཙུགས་ནི་གི་ཅ་ལ་དེ་བཟུམ་སྦེ་ཏེ་ད་ང་བཅས་ར་ཐག་རིང་སར་བཏང་ནི་གི་རྒྱང་ཤེལ་ད་ཨ་ནི་འདི་ཚུ་ཏེ་ད་ཕྱག་མཇལ་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕུལ་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ད་དེ་ཚུ་ཕྱིའི་རྒྱལ་ཁབ་གནམ་མེད་ས་མེད་ས་ཐག་རིང་ས་ལས་ཏེ་ང་བཅས་ཀྱི་རྒྱལ་ཁབ་ནང་ལཱ་ཁག་སྦེ་འོངམ་ཨིན་པས་ཟེར། དེ་འབད་ནི་འདི་གིས་ཏེ་ད་ཁོང་ལུ་མ་བཏུབ་བཏུབ་སྦེ་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་གྲོགས་རམ་འདི་ཚུ་ཏེ་གནང་དགོ་ཟེར་བཀའ་གནང་སྟེ་གི་སྦེ་དེ་ལས་ཏེ་ཁོང་གིས་ཁོང་ནཱ་ལས་ཡར་འོངམ་ག་ལས་ར་ཏེ་ད་ཨ་ནི་འདི་ཚུ་ལོ་རྒྱུས་གོ་གདོང་གུ་ལུ་ཏེ་གདོང་བསུ་འབད་མི་བཏང་། ད་ཨ་ནི་སྦེ་ཏེ་ཁོང་ཡང་གནམ་མེད་ས་མེད་ཀྱི་ཏེ་ད་ནཱ་གི་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་ངོས་ལེན་ལེགས་ཤོམ་སྦེ་མཛད་གནང་སྟེ་གི་སེམས་དགའ། དེ་ལས་ཏེ་ཁོང་ཡུདཔ་ཅིག་ཧ་ལམ་ཅིག་ལྕགས་རི་ལུ་ཏེ་ཟླཝ་གསུམ་དེ་ཅིག་ཏེ་སྡོད་སྡོདཔ་ཨིན་མི་ལོ་རྒྱུས་མས་ལགས། ཁོང་གི་ཆ་རོགས་ཏེ་སྐད་སྒྱུར་འབད་མི་དང་ད་ཡུདཔ་ཅིག་ཧ་ལམ་ཏེ་བདུན་བརྒྱད་ཅིག་ཡོདཔ་འོང་ནི་མས། ག་དེ་སྦེ་ཨིན་རུང་ད་ཁོང་གིས་དེ་གི་ལོ་རྒྱུས་འདི་ཚུ་ཏེ་ག་དེ་སྦེ་བཤད་བཤདཔ་སྨོ་ཟེར་བ་ཅིན་ང་བཅས་ཁོང་གིས་ད་རེས་ནངས་པ་རུང་ཏེ་དང་ཕུ་དང་ཕུ་ཟེར་རུང་ཧེ་མ་ལས་རུང་ཕྱི་གླིངཔ་འདི་ཚུ་ག་ཏེ་འགྱོ་རུང་ཏེ་རུང་ཁོང་རའི་གི་ད་ཕྱི་གླིངཔ་ཟེར་ཏེ་ཁོང་ཨ་ནི་ཡུ་རོབ་ཀྱི་མི་ཨིན། པོར་ཅུ་གལ་ཟེར་མི་འདི་ཏེ་ང་བཅས་ར་ཡུ་རོབ་དང་ཨེ་ཤི་ཡ་གི་བར་ན་ཀོ་ལ་ཕར་ཚུདཔ་ཨིན་མས་པ། ས་གནས་འདི་འབད་བ་ཅིན་ཏེ་ད་རེས་ནངས་པ་ཨ་ནི་ཕུཊ་བོལ་རྐྱབ་མི་ག་ཅི་ལོ་ཀྲིས་ཊི་ཡ་ནོ་རོ་ནཱལ་ཌོ་ཟེར་མི་འདི་ཚུ་གི་གཡུས་ཁ་ཨིན་མས་ལགས། པོར་ཅུ་གལ་ཟེར་མི་འདི། དེ་ལས་ད་དེ་ལས་ཏེ་ཁོང་གིས་ཡི་གུ་བསྐྱལ་བསྐྱལཝ་ལོ་ཀི་ཏབ་ནང་ལུ་ཐོན་ཐོནམ་ཨིན་པས། ཁོང་གིས་ཡི་གུ་འདི་ནམ་བསྐྱལ་ནུག། ཁོང་རའི་གཡུས་ཁ་ལུ་བསྐྱལ་བསྐྱལཝ་མས། ད་རེས་ང་བཅས་རྒྱལ་ཁབ་ཨ་ནི་ཟེར་མི་ནང་ལུ་ལྷོད་དེ་ཡོད་ཟེར་ཨིན་མས། དེ་ལས་ཏེ་སྤྱི་ཚེས་4་མས། དེ་ལས་དབྱིན་ཟླ་10པ། དེ་ལས་སྤྱི་ལོ་འབད་བ་ཅིན་1627་ལུ་ཏེ་ཁོང་གིས་གཡུས་ཁ་ལུ་ཡི་གུ་བསྐྱལ་བསྐྱལཝ་ཨིན་མས་པ། ད་རེས་ང་བཅས་ས་གནས་ཨ་ནི་ཟེར་མི་ནང་ལུ་ལྷོད་དེ་ཡོད། ཨ་ནཱ་ལུ་གནས་སྟངས་ཨ་ནི་སྦེ་འདུག། རྒྱལཔོ་ཨ་ནི་སྦེ་ཨིན་པས། ཆོས་ལུགས་ཨ་ནི་སྦེ་ཨིན་པས་ཟེར་བྲིས་བཏང་བཏངམ་ད་ཨ་ནཱ་ལས་ཚུར་འབདཝ་ད་ལུ་ཏེ་ཁོང་ཡར་ལྕགས་རི་ལུ་འགྱོ་ཡི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་གནམ་མེད་ས་མེད་ཀྱི་ངོས་ལེན་གདོང་བསུ་འདི་ཚུ་ལེགས་ཤོམ་སྦེ་གནངམ་མ་ཚད་ཏེ་ཡར་ལྕགས་རི་ལུ་ལྷོདཔ་ད་དེ་ལས་ཏེ་ དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་མི་གི་དགེ་སློང་ཚུ་གིས་སྦེ་ཏེ་བསུ་བ་གསོལ་གྲལ་གྱི་ཐོག་ལས་སྦེ་ཏེ་དེ་སྦེ་ཁོང་ཡར་ལུ་གདན་འདྲེན་ཞུ་ཡི་ཟེར། ཏེ་ཁོང་སྡོད་ནི་གི་དོན་དག་ལུ་ཏེ་གུར་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་བཅའ་སྒྲིག་རྐྱབ་གནང་སྟེ་གིས་སྦེ་ཏེ་ད་དེ་སྦེ་ཏེ་རྒྱབ་སྐྱོར་གྲོགས་རམ་འདི་ཚུ་དེ་སྦེ་ར་གནང་ཡི་ཟེར། དེའི་ཁར་ལུ་ཏེ་ད་ང་བཅས་ཀྱི་ད་དཔལ་འབྲུག་པ་རིན་པོ་ཆེ་ལུ་ཁོང་གིས་ཏེ་དྷརྨ་རཱ་ཛ་ཟེར་ཏེ་ཞུཝ་ཨིན་པས། ད་ཨ་ནི་འབདཝ་ད་ལུ་ཆོས་ཀྱི་རྒྱལཔོ་འདི་དང་གཅིག་ཁར་ལུ་མཇལཝ་ད་ལུ་ཏེ་ཨ་ནི་མཇལ་འཕྲད་གནང་ས་གི་གུར་ཅིག་ནང་ལུ་ཏེ་ཨ་ནི་སྦེ་མཇལཝ་ཨིན་པས་ཟེར། ཏེ་ད་ཨ་ནི་ཁར་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་དགུང་ལོ་འབད་བ་ཅིན་33་དེ་ཅིག་བཞེས་པའི་གི་ཁར་ལུ་ཁོ་ར་སྐུ་མཚམས་འདི་ཚུ་ལོ་གསུམ་ཕྱོགས་གསུམ་འདི་ཚུ་གནང་སྦེ་སྦེ་ཏེ་ཐོན་ཚརཝ་ཅིག་འབད་ནི་འདི་གིས་དེ་ལས་དབུ་སྐྲ་ཡང་གནམ་མེད་ས་མེད་ཀྱི་རིངམ་སྦེ་ཏེ་དེ་བ་དགེ་སློང་གི་སྡོམ་པ་མ་བཞེས་པར་ཏེ་དབུ་སྐྲ་ཡང་མར་རིངམ་སྦེ་དེ་ལས་ཏེ་ཕིཊ་3དང་ཨིན་ཅི་8དེ་ཅིག་འདུག་ཟེར། དེ་ལས་ནཱ་ལས་མར་ཞལ་གྱི་རྒྱ་བོ་འདི་ཚུ་ཡང་ཏེ་ད་རིངམ་སྦེ་ཏེ་མར་ཐུགས་ཁར་ཚུན་ཚོད་ལུ་ཏེ་ང་བཅས་ར་ཨ་ནི་སྦེ་འདུག་ཟེར། ད་ཁོང་གིས་ཨ་ནི་ག་ཁོ་ར་གིས་ཏེ་མཇལ་མི་འདི་ཏེ་བཟོ་བཅོས་མ་ཚུགས་པར་ཏེ་བྲིས་བྲིསཝ་ཨིན་མས་པ། དེ་ལས་རྒྱལཔོ་འདི་ཏེ་ཁོང་ར་གཅིག་ཁར་མཇལ་ཁ་གནང་མི་གི་སྐབས་དེ་ལུ་ཏེ་ཁྲི་སྦོམ་ཅིག་གུ་བཞུགས། ཏེ་རྒྱ་ནག་གི་གོས་ཆེན་གྱིས་མཚན་མི་གི་ཏེ་ཁྲི་ཁེབས་འདི་ཚུ་རྐྱབ། ད་ཨ་ནི་གུ་བཞུགས་པའི་ཁར་ལུ་ཏེ་ཁོང་ལུ་མཇལ་ཁ་ཨ་ནི་སྦེ་གནང་ཡི་ཟེར། ད་ཨ་ནི་ཁོ་རའི་ཁྲི་གི་ཏེ་ད་གཡས་ཁ་ཐུག་ལུ་ད་རུང་ཁྲི་དེ་དང་ཅོག་ར་འཐདཔ་གི་ཁྲི་སྦོམ་ཅིག་རྐྱབ། ད་ཨ་ནི་གུ་ལུ་ཁོ་རའི་གི་ཨ་པའི་གི་སྐུ་འདྲ་ཡབ་བསྟན་པའི་ཉི་མའི་གི་སྐུ་འདྲ་བཞག་ཞིནམ་ད་ཨ་ནི་གི་གདོང་ཁ་ལུ་དཀར་མེ་དང་མཆོདཔ་འདི་ཚུ་རྒྱུན་མ་ཆད་པར་ཕུལ་ཏེ་གི་སྦེ་ཏེ་དེ་སྦེ་འདུག་ཟེར། ཏེ་རྒྱལཔོ་འདི་ཁྲི་ཁྲི་སྐབས་སུ་ར་ཏེ་ང་བཅས་ར་ཡར་སྐུ་མཚམས་ལུ་བཞུགསཔ་ཨིན་པས། སྐུ་མཚམས་ལུ་བཞུགས་པའི་གི་སྐབས་ལུ་མི་ག་ཡང་འཛུལ་ནི་མེད་པར་ཏེ་གསོལ་བ་གསོལ་ས་འདི་ཚུ་ཡང་མར་ཏེ་ད་ཁྱིམ་གྱི་འོག་ཐོག་ལས་སྦེ་ཏེ་ཨ་ནི་ཐག་གུ་བཀལ་ཐག་ཤུ་རྐྱབ་སྟེ་གི་སྦེ་ཏེ་དེ་སྦེ་ཕུལཝ་ཨིན་པས་ཟེར། ད་ཨ་ནི་ཡར་ཁོང་ལྕགས་རི་ལུ་སྡོད་པའི་གི་སྐབས་ལུ་ད་ཨ་ནི་ཁར་ཡོདཔ་ཅིག་ཧ་ལམ་དགེ་སློང་ཞལ་གྲངས་100དེ་ཅིག་ཏེ་འདུག་ཟེར། ཨ་ནི་ཡོད་མི་འདི་ཚུ་ཡང་ཆ་མཉམ་ར་ང་བཅས་ར་ལོ་འབད་བ་ཅིན་ཏེ་ལོ་12ལས་ཏེ་20གི་བར་ན་འབད་མི་ཙང་ཙ་ར་ཏེ་ཨ་ནི་སྦེ་འདུག་ཟེར་མས་པ། ད་ཨ་ནི་དགེ་སློང་ཚུ་ཏེ་ད་རེས་ཧེ་མ་ཏེ་ང་བཅས་ར་དེ་བ་ན་ཨིན་ཏེ་སྨོ་ཤིག་ལགས། ཏེ་རོགས་ཕྱི་གླིང་པའི་གཡུས་ཁ་བཟུམ་སྦེ་ཏེ་ད་ཌའི་ནིང་ཧོལ་ལོ་ཏེ་ཧོསི་ཊེལ་ལོ་ཟེར་སོ་སོ་སྦེ་མེད་པ་ཏེ། ད་ཨ་ནི་སྦེ་འབད་ནི་འདི་གིས་ཏེ་དགེ་སློང་འདི་ཚུ་དཔེ་ཆ་ལྟ་ས་ཟེར་རུང་གནས་གཟིམ་ས་ཟེར་རུང་ག་ར་ཏེ་ལྷ་ཁང་ནང་ལུ་ཁང་མིག་ཅིག་ནང་ལུ་ཨིན་མས་ཟེར། ཉིནམ་ཨ་རྟག་ར་ཏེ་དྲོ་པ་ཕྱི་རུ་ཆོ་ག་བཏང་ཏེ་ཨ་ནི་སྦེ་ཏེ་ཡོད་པའི་ཁར་ལུ་ཏེ་ཕྱི་ཁ་ལུ་ཏེ་དྲོ་པ་ཚར་གཅིག་དང་ཕྱི་རུ་ཚར་གཅིག་གི་ཏེ་ཁམས་སངས་ཐོན་ནི་མིན་ནུག་ཟེར་མས། ཏེ་དེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ད་བཅའ་ཡིག་ཆེན་མོ་ནང་ལུ་ཡང་འདུག་པ་ལགས། དེ་སྦེ་གང་བྱུང་མང་བྱུང་ཕྱི་ཁར་ཐོན་མ་ཆོག། ད་ཨ་ནི་སྦེ་འབད་ཏེ་ད་རེས་ནངས་པ་ང་བཅས་ར་ད་དགེ་འདུན་འདི་ཚུ་མང་ཆེ་བ་བཞུགས་ས་ར་ཕྱི་ཁ་ཨིན་མས་སྨོ་ལགས། ཏེ་དང་ཕུ་ཨ་ནི་སྦེ་ཨིན་མས་ཟེར་ཞུ་ནི། ད་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ད་དགེ་འདུན་གྱི་སྡེ་དང་པ་བཙུགས་ས་འདི་ཡར་ལྕགས་རི་མས། ལྕགས་རི་ལུ། དེ་ལས་ཕྱི་ཁར་ཐོན་མི་གི་སྐབས་ལུ་གང་བྱུང་མང་བྱུང་སྦེ་མེན་པར་ཞིནམ་ད་བཅའ་ཡིག་ཆེན་མོ་ནང་ལུ་ཡོད་ལགས། ཆོས་དབུ་མཛད་དང་ཆོས་ཁྲིམས་ཀྱི་གུ་བཀལ་ཏེ་གི་སྦེ་ཏེ་དབུ་མཛད་ཀྱི་ཁྲི་ཆོས་ཁྲིམས་མར་སྐུ་དྲུང་འདི་གི་མཇུག་ལས་སྦེ་ཏེ་གྱལ་བཙགས་ཏེ་གི་སྦེ་དེ་སྦེ་བྱོན་དགོ་ཟེར། ཨ་ནི་བཟུམ་སྦེ་ར་བཅའ་ཡིག་ཆེན་མོ་ནང་བཟུམ་སྦེ་ར་ཏེ་དྲོ་པ་ཚར་གཅིག་དང་ཕྱི་རུ་ཚར་གཅིག་ཕྱི་ཁར་ཐོནམ་ད་ཏེ་གང་བྱུང་མང་བྱུང་སྦེ་མེན་པར་ཞིནམ་ད་དེ་ལས་ཏེ་ག་ཅི་ལོ་གྱལ་བཙགས་ཏེ་གི་སྦེ་ད་ཨ་ནི་སྦེ་བྱོན་མི་ཨིན་མས་ཟེར། ད་དེ་ལས་ཁྲི་ཁྲི་སྐབས་སུ་ང་བཅས་ར་ཏེ་ད་རྒྱལཔོ་འདི་ཟེར་ཁོང་གིས་རྒྱལཔོ་ཟེར་བྲིས་ནུག་པ་སྨོ། ཏེ་ང་བཅས་དཔལ་འབྲུག་པ་རིན་པོ་ཆེ་དེ་ལས་མར་གཙུག་ལག་ཁང་ནང་ལུ་བྱོན་མི་སྐབས་དེ་ལུ་ཏེ་ཁོ་རའི་གི་སློབ་དཔོན་ཨིན་ཟེར་ཏེ་དགེ་སློང་ཨ་རྒས་ཅིག་འདུག་ཟེར། ཨ་རྟག་ར་ད་ཨ་ནི་མཁས་གྲུབ་ལྷ་དབང་བློ་གྲོས་ཨིན་མས་ལགས། ཨ་ནི་དང་གཅིག་ཁར་བྱོན་མི་ཨིན་མས་ཟེར། ད་ཁོང་གི་ཡི་གུ་ནང་ཨ་ནི་སྦེ་བཀོད་ནུག་ཟེར་མས་ལགས། ད་ཨ་ནི་རྒྱལཔོ་འདི་གིས་ཏེ་ཁོང་དང་གཅིག་ཁར་མཇལ་འཕྲད་གནང་མི་གི་སྐབས་ལུ་ཏེ་ཁོང་ལུ་ལོ་རྒྱུས་ལེ་ཤ་ཅིག་ར་དྲིས་ཏེ་འབད་ས་ཅིག་རུང་ཏེ་ཁོ་སྐད་ཀྱི་གོ་བརྡ་མ་འཕྲོད་པར་དེ་ལས་བར་ན་ལུ་དེ་ལས་ཏེ་ང་བཅས་ར་སྐད་སྒྱུར་འབད་མི་ཏེ་རྫོང་ཁ་སྒྱུར་མི་ཟེར་རུང་ཏེ་རྩ་དྲང་པ་ཟེར་མི་ཅིག་ཡོད་ཟེར་མས། ད་ཨ་ནི་ཨིན་ཏེ་བོད་སྐད་དང་ཧིན་དི་ཨ་ཙི་ཙི་ཤེས་མ་གཏོགས་ཅིག་པོ་ཏེ་གཞན་གནམ་མེད་ས་མེད་ད་ཨིང་ལིཤ་འདི་ཚུ་མ་ཤེས་པས་སྦེ་དེ་ལས་བརྟེན་ཏེ་གི་སྦེ་ཏེ་ད་གནམ་མེད་ས་མེད་ཀྱི་ལཱ་ཁག་རྐྱབ་ཅི་ཟེར། ད་ཨ་ནི་སྐད་ཀྱི་གོ་བརྡ་མ་འཕྲོདཔ་ལས་བརྟེན་ཏེ་གི་སྦེ་ལཱ་ཁག་འདུག་ཟེར། ཏེ་དཔལ་འབྲུག་པ་རིན་པོ་ཆེ་གིས་ཆེད་དུ་ར་ཏེ་དགེ་སློང་གཉིས་འབད་མི་ཅིག་ཁོང་ཕ་དར་གཉིས་ལུ་དེ་ལས་ཏེ་ང་བཅས་ཀྱི་ཏེ་ཁ་སྟོན་མི་སྦེ་ཏེ་དེ་སྦེ་བཙུགས་ཅི་ཟེར་མས། ད་ཁོང་ནཱ་འོང་དགོ་མི་འདི་དང་པ་ཅིག་གིས་འབྲུག་པའི་གི་ས་ཆ་གི་གནས་སྟངས། གཉིས་པ་ཅིག་གིས་ང་བཅས་ར་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ད་ཁོང་ཨ་ནི་མས་པ། མི་ཤི་ནར་ཟེར་མི་འདི་མས་པ། ཏེ་མི་ཤི་ནར་ཟེར་མི་འདི་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ཨ་ནི་འདི་ཚུ་ཨ་ཙི་ཙི་ཏེ་ད་ག་ཅི་ལོ་ནཱ་ལུ་ཆོས་འདི་ཚུ་བཙུགས་ཚུགས་མི་ཚུགས་བལྟ་ནི་གི། གསུམ་ཅིག་ལུ་ཁོང་ཡང་ངོ་མ་འདི་དམིགས་ཡུལ་འདི་བོད་ལུ་འགྱོ་ནི་གི་དམིགས་ཡུལ་མས་པ། བོད་ལུ་འགྱོ་ནི་གི་དམིགས་ཡུལ་འབདཝ་ད་ལུ་ད་བོད་ཁ་ཅིག་ལྷབ་ནི་གི་དོན་དག་ལས་ནཱ་ཏེ་ད་འབྲུག་ལས་སྦེ་ཏེ་ནཱ་ལུ་ཏེ་ཟླཝ་གསུམ་དེ་ཅིག་སྡོད་སྡོདཔ་འདི་དེ་ཨིན་མས། ཏེ་ཨ་ནི་ལས་ཨ་ནི་གི་སྐབས་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཁོང་ལུ་བཀའ་གནང་དེས་ཟེར་མས་པ། ཏེ་ད་ང་ཏེ་ད་ནཱ་ལུ་ད་ཨ་ནི་སྦེ་གདན་ས་བཅགས་ཨ་ནི་སྦེ་ཡོད་མི་འདི་ཏེ་ང་རའི་གི་ཕ་མེས་ཀྱི་ཏེ་རུ་ཏོ་ཅིག་གི་སྐོར་ལས་ཏེ་ཧེ་མ་སྡེ་པ་གཙང་པ་དང་གཅིག་ཁར་ལུ་ཏེ་དམག་རྐྱབ་དགོ་པའི་དོན་ཨིན་ཟེར། ད་ ད་ཨ་ནི་སྦེ་ཨིན་ཟེར། མ་གཞི་གི་ཏེ་ང་རའི་གི་གདན་ས་འདི་ཚུ་ག་ནི་བ་རྒྱ་ཆེཝ་དང་སྦོམ་སྦེ་ཏེ་ཡར་བོད་ར་ལུང་ཟེར་མི་ནང་ལུ་ཡོད། ཨིན་རུང་ད་ཨ་ནི་འདི་ཚུ་ཏེ་སྟབས་མ་བདེཝ་ལས་བརྟེན་ཏེ་གི་སྦེ་འདི་ཚུ་ག་ར་རྒྱབ་ཁར་བཀོ་བཞག་སྟེ་གི་སྦེ་ཏེ་ད་རེས་ནངས་ཏེ་ང་ནཱ་འབྲུག་རྒྱལ་ཁབ་ནང་ལུ་ད་ལྷོ་ཏེ་ལྷོ་མོན་གྱི་ཡུལ་འདི་ནང་ལུ་དེ་སྦེ་ལྷོད་དེ་ཡོད་ཟེར། ཏེ་ད་ལས་ཨ་ནི་ཁར་བཀའ་གནངམ་མས་ཟེར་མས། ད་ང་ག་དེམ་ཅིག་སྦེ་ཏེ་ང་ར་ལུ་ཏེ་ལོག་ཤུལ་ཤུལ་ལས་ཏེ་ངེ་གི་བརྒྱུད་པ་འཛིན་མི་ཏེ་རྒྱལ་བརྒྱུད་འཛིན་མི་གི་བུ་ཅིག་ཏེ་འོངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་དགེ་སློང་ནང་དགེ་སློང་གི་སྡོམ་པ་ཞུ་དགོ་ལོ། དབུ་སྐྲ་འདི་ཚུ་བཞར་དགོ་པ་ཏེ་སྨོ་ཤིག་ལགས། སྐྲ་འདི་ཚུ་ཡང་བཞར་སྦེ་སྦེ་ཏེ་སྐྲ་འདི་ཚུ་ཡང་ཏེ་དབུ་སྐྲ་འདི་ཚུ་བཞར་སྦེ་ཨ་ནི་སྦེ་འབད་ནི་ཨིན་ཟེར། ཏེ་དེ་སྦེ་བཀའ་གནངམ་མས་ཟེར་མས། དེ་ལས་ཁོང་གིས་ཞུ་ནུག་པ་དཔལ་འབྲུག་པ་རིན་པོ་ཆེ་ལུ། ད་ནཱ་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ཡེ་ཤུ་གི་ཆོས་ལུགས་ཅིག་མཛད་པ་ཅིན་ག་དེ་སྦེ་འོང་ག་ཟེརཝ་ད་ལུ། ཏེ་ད་དཔལ་འབྲུག་པ་རིན་པོ་ཆེ་གིས་གནམ་མེད་ས་མེད་མ་བཏུབ་སྦོམ་མ་གསུངས་མས། ཨིན་ནི་འདི་ལས་མ་པ་ཁྱེད་ཀྱི་ཆོས་ལུགས་འདི་ལེགས་ཤོམ་མས། ཨིན་རུང་དེ་གིས་ཤིཝ་ད་ཕན་ཐོགས་ཐོགས་པའི་གི་ཆོས་ཅིག་ཨིན་འདྲཝ་ཅིག་ར་མིན་ནུག་ཟེར། ད་ང་གིས་ཏེ་ད་ཁྱེད་ཀྱི་ཡེ་ཤུ་གི་ཆོས་ལུགས་འདི་འབད་ཐབས་མིན་ནུག། ཏེ་དེ་འབད་དེ་འབད་ས་ཅིག་རུང་ཏེ་ད་ཁྱེད་ར་ལྷ་ཁང་རེ་རྐྱབ་ནི་གི་མནོ་བསམ་ཡོད་པ་ཅིན་དེ་གུ་བཀག་མ་རྐྱབ་པས་ལགས། ཏེ་ཁྱེད་ར་སྤ་རོ་གི་ཁ་ཐུག་ལུ་རྐྱབ་ད་ཟེར་དེ་སྦེ་བཀའ་གནང་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ང་བལྟ་བ་ཅིན་དགེ་སློང་རེ་རེ་གཉིས་གཉིས་ཐོན་ཐོན་འོང་ནི་མས། ཡེ་ཤུ་གི་ཆོས་འབད་མི་ཟེར་རེ་རེ་གཉིས་ཐོན་མི་ལོ་རྒྱུས་འདུག་པ་ལ་ལུ་ཅིག་ནང་། ད་ཨ་ནི་སྦེ་འབད་འབད་དེ་ལས་ཏེ་ད་ཁོང་གིས་བྲིས་མི་ནང་ལུ་འབད་བ་ཅིན་ཏེ་ད་ཨ་ནི་གི་སྐབས་ལུ་རྒྱལཔོ་འདི་གནམ་མེད་ས་མེད་ཀྱི་ཕྱག་བཙན་དྲགས་ཕྱག་བཟོ་ག་ནི་བ་ལེགས་པས་ཟེར། ཉིནམ་ཨ་རྟག་ར་ཏེ་ཁོ་རའི་གི་ཡབ་གཤགས་མི་འདི་གི་སྐུ་འདྲ་ཏེ་བཟོ་ནི། དེ་བཟུམ་སྦེ་དེ་གི་རྒྱན་ཆ་བཟོ་ནི། དེ་བཟུམ་སྦེ་ལྷ་དང་ཨ་ནི་འདི་ཚུ་གི་ཏེ་དཔེ་རིས་ལུ་བལྟ་སྟེ་གི་པར་རིས་ཅིག་བྲིས། ཡང་ན་ཏེ་ད་ཨ་ནི་སྦེ་པར་ཅིག་བརྐོ་ཨ་ནི་སྦེ་ར་བཞུགསཔ་མས་ཟེར། ཏེ་བར་ན་ཁོ་ལས་སྐུ་མཚམས་འདི་ཚུ་མ་གནང་ཐུགས་དམ་མ་གནང་མ་ཁམས་སངས་སྦེ་བཞུགསཔ་ད་ལུ་ཡང་ད་ཨ་ནི་པར་རིས་འདྲཝ་མ་འདྲཝ་འདི་ཚུ་བྲིས་ནི་དང་པར་བརྐོ་ནི་འདི་ཚུ་ཏེ་ཨ་ནི་སྦེ་བཞུགསཔ་ཨིན་པས་ཟེར། ལྷག་པར་དུ་ཏེ་ཉིནམ་ཅིག་འབདཝ་ད་ལུ་ཙན་དན་དཀརཔོ་གུ་ལུ་བརྐོ་བརྐོཝ་གི་ཏེ་ལྷ་ཡི་གི་སྐུ་ཅིག་ཏེ་ཁོ་ར་གིས་བརྐོ་བརྐོཝ་ཨིན་ཟེར། ད་སྐུ་འདི་ཁོང་གིས་ངོ་མ་ཤེས་པས་ཨིན་མས། ཏེ་ག་ཅི་བརྐོས་ཨིན་ན་མ་ཤེས། དེ་ལས་ད་ཨ་ནེམ་ཅིག་ཁོང་ལུ་སྟོན་གནང་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་གི་འཚོ་བའི་གནས་སྟངས་ད་ཁོང་ཡང་ལྕགས་རི་ལུ་སྡོད་སྡོདཔ་མས། ཏེ་ག་དེ་སྦེ་འདུག་ཟེར་བ་ཅིན་ལྕགས་རི་ལུ་ཉ་ཤ་ཟེར་མི་འདི་མ་པ་ལས་མི་ཐོབ་པས་ཟེར། ཏེ་ཁོང་ར་ཉ་དགའ་དོ་མས་ཨིན་མས། ཏེ་གཞན་ཚོད་མའི་གི་སིལ་ཤིང་འབྲས་འདི་ཚུ་ག་ཅི་ཐོབ་པས་ཟེར། ཏེ་ཤ་གཞན་འདི་ཚུ་ད་ཤ་ཟེར་རུང་ཕག་ཤ་ནོར་ཤ་གཡག་ཤ་འདི་ཚུ་འོང་སྟེ་སྨོ་ཤིག། དེ་ལས་ཨ་ནི་སྐབས་ལུ་རྒྱལཔོ་འདི་ཏེ་རུང་གུང་ཚིགས་རྐྱངམ་ཅིག་གིས་མ་པ་ལས་ར་མི་བཞེས་པས་ཟེར། དེའི་ཁར་ལུ་ཤ་དང་ཆང་ཡང་མ་པ་ལས་ར་ཏེ་ཞལ་ལུ་ར་མི་བཀལ་ཟེར། ད་ཨ་ནི་སྒང་ལས་ར་དཔལ་འབྲུག་པ་རིན་པོ་ཆེ་ཏེ་ད་འཚོ་བ་ཧེ་མ་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ར་ཏེ་ང་བཅས་ར་འཚོ་བ་མེ་ཏོག་གི་བཅུད་ལེན་ལུ་བརྟེན་ཏེ་བཞུགས་པས་ཟེར་ཡོད་སྨོ། དེ་ལས་ཁོང་ཡར་ལྕགས་རི་ལུ་ལྷོད་དེ་གི་ཟླཝ་གཉིས་དེ་ཅིག་གི་རྒྱབ་ཁ་ལས་ཚར་ཅིག་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོང་ཁམས་སངས་སྦེ་ཏེ་འཁྱིད་དེ་གི་སྦེ་ཏེ་རྟ་མགོ་གི་གནས་ནང་ལུ་ཚར་ཅིག་བསྐྱལ་ཡི་ཟེར་མས། ཨ་ནཱ་ལུ་བསྐྱལཝ་ད་ལུ་ད་ཨ་ནི་གུ་དཔལ་འབྲུག་པ་རིན་པོ་ཆེ་གིས་གསུངམ་མས་ཟེར་མས། ཨ་ནི་གི་ས་གནས་འདི་ཏེ་ང་དེབ་གཙང་པ་གཙངམ་དང་གཅིག་ཁར་མ་འགྲིག་པར་ཏེ་ད་འོངམ་ད་གི་ཏེ་བསང་འདི་སྡོད་སའི་གི་ས་ཆ་སྦེ་གདམ་ཁ་རྐྱབ་རྐྱབ་ཨིན་ཟེར། ད་ཁོང་ལུ་འདི་ཏེ་ད་ང་བཅས་ར་འཇིག་རྟེན་པའི་གི་ལམ་ལུགས་དང་མཐུན་པ་སྦེ་གསུངས་གསུངསམ་མས་པ། ཏེ་དགོན་པའི་གི་རྒྱུད་ནང་ལས་ལུང་བསྟན་ག་དེ་སྦེ་ཡོདཔ་ཨིན་ན་དེ་ཚུ་གསུངས་ཏེ་ཁོང་ལུ་ཁུངས་ར་མེད་པ་ཏེ་ཁོང་གིས་ཧ་མི་གོ་བར་སྨོ་ཤིག་ལགས། ད་ཨ་ནི་འབད་ནི་འདི་ང་བཅས་ར་འཇིག་རྟེན་པའི་གི་འགྲོ་སྟངས་དང་མཐུན་པ་སྦེ་ཏེ་གསུངས། ད་ཁོང་གིས་ཨ་ནི་གུ་དཔལ་འབྲུག་པ་རིན་པོ་ཆེ་གིས་གསུངམ་མས་ཟེར་མས། ད་ཨ་ནི་གི་ད་ང་བཅས་ནཱ་རྟ་མགོ་གི་ས་གནས་འདི་ནང་ལས་ཡར་ར་ལུང་ཚུན་ཚོད་འགྱོ་དགོ་པ་ཅིན་ཉིནམ་ལྔ་ཡི་གི་ལམ་ཨིན་ཟེར། གཙང་ཕར་གཞིས་ཀ་རྩེ་གི་ཁ་ཐུག་ལུ་འགྱོ་དགོ་པ་ཅིན་ཏེ་ཉིནམ་བརྒྱད་དེ་ཅིག་འགོརཝ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་མས། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་ད་ཁོང་ཡར་ཕ་དར་འདི་ཚུ་ཏེ་ད་ཟླཝ་གསུམ་དེ་ཅིག་ལྕགས་རི་ལུ་སྡོད་པའི་གི་ནང་འཁོད་ནང་ལུ་ཉིནམ་ཨ་རྟག་ར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་འབུལཝ་ཕུལ་མི་ཕྱག་ཞལ་མཇལ་མི་ཞབས་ས་བཅར་མི་ཏེ་ཨ་རྟག་ར་འོང་ནི་འདུག་ཟེར་མས། ད་ཨ་ནི་གི་འབུལཝ་འདི་ཚུ་གིས་ཏེ་རྒྱལཔོ་ཁོ་ར་གཟིགས་སྐོར་ལུ་བྱོནམ་ད་གི་སྒར་སྐོར་ལུ་བྱོནམ་ད་ལས་ཐོབ་ཐོབ་པའི་གི་འབུལཝ་རྟ་གླང་བ་ཁྱུམ་ཟོང་ཆ་འདི་ཚུ་གིས་སྦེ་ཏེ་ཨ་ནི་ང་བཅས་ར་དགེ་སློང་དགེ་འདུན་གྱི་འཚོ་བའི་ཡོ་བྱད་སྦེ་བཞག་སྟེ་གི་སྦེ་དགེ་སློང་ཞལ་གྲངས་100་ཅིག་དེ་ཅིག་འབད་མི་འདི་ཏེ་འཚོ་བ་འདི་ཨ་ནི་གིས་སྦེ་ཏེ་ད་གསོཝ་ཨིན་པས་ཟེར། ཏེ་ཨ་ནི་སྦེ་ཁོང་གི་ཡི་གུ་ནང་ཨ་ནི་སྦེ་བཀོད་བཀོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལ་ལུ་ཅིག་གིས་ཨ་ནི་གི་སྐབས་ལུ་ཏེ་བླམ་འདི་གི་མཚན་ལུ་ནཱ་རོ་པ་ནཱ་རོ་པ་ཟེར་ཏེ་དེ་སྦེ་ཞུཝ་ཨིན་པས་ཟེར། ཏེ་དེ་འདི་དེ་སྦེ་ར་ཨིན། ང་བཅས་ར་རྒྱ་གར་འཕགས་པའི་ཡུལ་ལུ་ཏེ་ད་པཎ་ཆེན་ནཱ་རོ་ཏ་པ་བོད་གངས་ཅན་གྱི་ལྗོངས་ལུ་ཆོས་རྗེ་གཙང་པ་རྒྱ་རས། ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཨིན། ད་ཨ་ནི་འབད་ནི་འདི་གིས་ནཱ་རོ་པ་ནཱ་རོ་པ་ཟེར་ཞུཝ་ཨིན་པས་ཟེར། ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་དུས་རབས་16པ་དུས་རབས་17པ་ཨིན། ཏེ་མ་པ་ངོ་མ་འདི་16པ་ཨིན་མས། ཏེ་ད་དུས་རབས་17ད་དེ་ནང་ལུ་དུས་རབས་16པ་ཟེར་འདུག། དུས་རབས་16པའི་གི་ད་ཕྱེད་དེ་ཅིག་ལས་ཏེ་ད་འབྲུག་པ་བཀའ་བརྒྱུད་ཀྱི་ཆོས་རྒྱུན་འདི་ཚུ་ཏེ་ང་བཅས་ར་ནཱ་ལྷོ་འབྲུག་པ་བཀའ་བརྒྱུད་ཟེར་མི་གི་བསྟན་པ་འདི་ནཱ་འབྲུག་ལུ་ཏེ་དེ་སྦེ་ཁོ་གིས་འགོ་བཙུགས་གནང་ནུག་ཟེར་གི་ད་ཁོང་གིས་བྲིས་བྲིས་ལོ་རྒྱུས་མས་ལགས། ད་ཏེ་ཁོང་གི་གནས་ཚུལ་ཆ་ཚང་ཅིག་ཏེ་ད་ང་བཅས་ར་དེ་ཁར་བར་ན་གི་སྐད་ཀྱི་ཏེ་ད་དཀའ་ངལ་ལས་བརྟེན་ཏེ་གིས་གནམ་མེད་ས་མེད་ཅིག་ཧིང་སངས་ས་ཅིག་ཏེ་ཁོང་གིས་མི་ཤེས་པ་ཏེ་སྨོ་ཤིག། ཏེ་གནས་སྟངས་དེ་ག་ལས་ར་ཨ་ནི་སྦེ་བྱུང་ནུག་ཟེར། ཏེ་དེ་ལས་ཁོང་ཏེ་ཨ་ནི་སྦེ་ཏེ་ཟླཝ་གསུམ་དེ་ཅིག་ཏེ་ལྕགས་རི་ལུ་སྡོད་སྦེ་སྦེ་ཏེ་ནཱ་ལས་སྦེ་རིམ་པ་བཞིན་དུ་སྦེ་ཕར་སྤ་རོ་ཐོན། ད་རུང་སྤ་རོ་ལས་སྦེ་ཏེ་བརྒྱུད་དེ་ཡར་ཏེ་ཕག་རི་ལས་ཡར་སྦེ་ཐོན་ཏེ་གིས་སྦེ་ཏེ་མ་པ་ངོ་མ་འདི་བོད་ལུ་འགྱོ་ནི་སྦེ། ད་ཨ་ནི་བ་བོད་ལུ་ཏེ་སྡེ་སྲིད་གཙང་པ་གི་སྲས་ཀརྨ་བསྟན་སྐྱོང་དབང་པོ་ཟེར་མི་འདི་ཨིན་མས་པ། ཡར་གྱི་རྒྱལཔོ། ད་ཨ་ནི་ཁོང་འབད་ས་ལུ་ཏེ་ད་ཁོང་གིས་ཀརྨ་བསྟན་སྐྱོང་དབང་པོ་འབད་ས་ཕ་དར་འདི་ཚུ་གིས་ག་དེམ་ཅིག་ཁར་ལྷོད་ནུག་ཟེར་བ་ཅིན་སྤྱི་ལོ་1600་ཏེ་དེ་ལས་28། ཏེ་628། ད་ཨ་ནེམ་ཅིག་གི་ཟླཝ་དང་པའི་གི་ནང་ལུ་ཏེ་ལོ་གསར་དང་འཁྲིལ་ཏེ་གིས་ཨིན་མས། ཏེ་མཇལ་ཁ་ཞུ་ཚུགསཔ་ཅིག་ཨིན་ཟེར། ད་ཨ་ནི་གུ་ཀརྨ་བསྟན་སྐྱོང་དབང་པོ་འདི་དགུང་ལོ་22་དེ་ཅིག་བཞེས་ཏེ་གིས་འདུག་ཟེར་མས་པ། ཏེ་དགུང་ལོ་22་སྦེ་དགུང་ལོ་ཆུང་ཀུ་ཅིག་རྒས་ཏེ་མེད་ས་ཅིག་རུང་པ་རྒྱལཔོ་འདི་གནམ་མེད་ས་མེད་ཀྱི་མཁས་དྲགས་དང་འཇོན་དྲགས་ཅིག་འདུག་ཟེར། ད་ཨ་ནི་གུ་ཁོང་ཕ་དར་འདི་ཚུ་གིས་ཁོང་ནཱ་འབྲུག་ལུ་སོང་ཡི། ཏེ་འབྲུག་ལས་ཀྱི་གནས་སྟངས་འདི་ཚུ་ཨ་ནི་སྦེ་འདུག་ཟེར། ཏེ་ཡར་བོད་ཀྱི་སྡེ་སྲིད་ཀརྨ་བསྟན་སྐྱོང་དབང་པོ་ལུ་ད་ཨ་ནི་སྦེ་ཏེ་ཁོང་གིས་དེ་སྦེ་ཏེ་ཞུཝ་ད་ལུ་ཏེ་ཀརྨ་བསྟན་སྐྱོང་དབང་པོ་གིས་གསུངམ་ཨིན་པས་ཟེར་མས། ད་ང་བཅས་ཀྱིས་ཏེ་བླམ་འདི་ལུ་གསོལཝ་ག་དེ་ཅིག་ར་ཏེ་བཏབ་སྟེ་གིས་སྦེ་འབད་རུང་ཏེ་ཁོང་གིས་ཏེ་ང་བཅས་ལུ་བྱམས་ཆེ་སྦེ་ར་ཏེ་ད་རྩིས་ཏེ་གིས་སྡོད་དེ་མ་པ་ལས་གསན་མི་བཏུབ་པས་ཟེར། ཏེ་ཨ་ནི་སྦེ་མས་ཟེར། ཏེ་བཟོ་བཟོ་གསུངས་གསུངསམ་ལོ་རྒྱུས་མས། བྱམས་ཆེ་སྦེ་ཏེ་ནཱ་ལས་ཕར་བལྟ་སྟེ་བྱམས་ཆེ་ག་དེ་སྦེ་འཚོལ་ནི། ཏེ་ཁོ་རའི་གི་ཡབ་ཏེ་ད་ཡབ་ཀྱི་ཡབ་ཀརྨ་བསྟན་སྲུང་དབང་པོ་གི་སྐབས་ལས་འགོ་བཙུགས། ཀརྨ་བསྟན་སྲུང་དབང་པོ་གི་སྐབས་ལུ་ཏེ་ད་འབྲུག་ཆེན་ངག་དབང་ག་ཅི་ལོ་ང་བཅས་ར་མི་ཕམ་ཆོས་ཀྱི་རྒྱལ་པོ་དང་དེ་ཚུ་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་བཟོ། གདན་ས་གི་རང་དབང་འཕྲོག་ནི་གི་རྩིས་རྐྱབ། དེ་ལས་སྡེ་པ་ཕུན་ཚོགས་རྣམ་རྒྱལ་གྱི་སྐབས་ལས་འདི་ཏེ་གནམ་མེད་ས་མེད་ཀྱི་ཏེ་འབྲུག་ཆེན་དཔག་བསམ་དབང་པོ་གི་རྒྱབ་རྟ་ཐག་མཁནམ་ཐོན། ལྷོ་བྲག་དཔའ་བོ་གི་རྒྱབ་རྟ་ཐག་མཁནམ་ཐོན། ཏེ་ང་བཅས་ཀྱི་ད་ར་ལུང་གི་གདན་ས་ནང་ལུ་སྡོད་མི་འདི་ཚུ་འདི་ཏེ་མི་མེད་ཚིག་མེད་ར་བཟོ། ཏེ་ད་མི་ཡི་གི་གཏོང་སྤྲོད་དགོ་ལོ། ཕར་གྱི་ནང་རྟེན་འབག་ཤོག་ལོ་ཟེར། ད་ཨ་ནི་འདི་ཚུ་འབད་མི་འདི་ཚུ་ཏེ་ཁོང་གིས་མི་གསུངམ་མས་ཏེ་སྨོ་ཤིག། དེ་ནང་ལུ་ཏེ་ཕྱི་གླིང་པའི་གདོང་ཁར་ཏེ་ག་ཅི་ལས་སླབ་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་ད་ཁོང་ཨ་ནི་གི་ཕ་དར་འདི་ཚུ་གིས་ཏེ་ཕར་ཁོང་རའི་གི་གཡུས་ཁར་བཏང་མི་གི་ཏེ་ཡི་གུ་འདི་ནང་ལུ་ཏེ་དེ་སྒང་བོད་ལུ་ཆོས་ལུགས་ཤུགས་ཆེ་ཤོས་ར་ཏེ་ལྔ་དེ་ཅིག་འདུག་ཟེར། དང་པ་འདི་ཏེ་ཀརྨ་ཀམ་ཚང་། ཏེ་གཉིས་པ་འདི་དགེ་ལུགས། གསུམ་པ་འདི་ང་བཅས་ར་སྤྱིར་བཏང་བཀའ་བརྒྱུད་པ་ཏེ་འབྲི་གུང་དང་ཨ་ནི་འདི་ཚུ་ཨིན་མས། བཞི་པ་འདི་ས་སྐྱ། ལྔ་པ་འདི་ཏེ་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་འདི་ཨིན་མས་ཟེར། འབྲུག་པ་བཀའ་བརྒྱུད་པའི་གི་ཆོས་ལུགས་ཀྱི་དབུ་འཛིན་ངོ་མ་འདི་ཏེ་བླམ་ནཱ་རོ་པ་ཟེར། ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ངོས་འཛིན་ཞུ་སྟེ་གིས་དེ་སྦེ་འདུག་ཟེར་མས་པ། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་ད་ང་བཅས་ར་ནཱ་ཏེ་རྒྱ་བོད་ཧོར་གསུམ་ལུ་འདི་ཕར་བཞག་རོགས་ཕར་རྒྱ་མཚོ་ཕར་ཁ་ལུ་ཚུ་གི་མི་འདི་ཚུ་གིས་ཏེ་ཕྱིའི་རྒྱལ་ཁབ་ཀྱི་རྒྱལཔོ་འདི་ཚུ་གིས་ཏེ་དཔལ་འབྲུག་པ་རིན་པོ་ཆེ་ལུ་འབུལ་བ་ཨ་ནི་སྦེ་ཕུལ་བར་བཏང་ནུག་ཟེར། ཏེ་ད་གནམ་མེད་ས་མེད་ཀྱི་ཏེ་སྐད་གྲགས་འགྱོ་སྟེ་གིས་སྦེ་ད་འདི་ཚུ་ཆོས་སྐྱོང་གི་གྲོགས་ཨིན་མས་པ་ཏེ་སྨོ། ཕྲིན་ལས་ཀྱི་མཐའ་རྒྱས་ག་ར་ཧ་ལས་ཏེ་གིས་སྦེ་ཧེ་མ་དང་མ་འདྲ་གི་ཏེ་དཔལ་འབྲུག་པ་རིན་པོ་ཆེ་ལུ་བརྩི་མཐོང་དང་གུས་བཀུར་འདི་ཚུ་ཏེ་ཧེ་མ་བ་ལྷག་སྦེ་ཏེ་དེ་སྦེ་བྱུང་བྱུངམ་མི་གི་ལོ་རྒྱུས་ཨིན་པས་ལགས། ཐ་ན་གཞན་འདི་ལུ་ཏེ་ད་རོགས་ཕར་མཐའ་ཡས་རྒྱ་མཚོ་ཁ་ཕར་ཁ་གི་ཏེ་རྒྱལཔོ་འདི་ཚུ་གིས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཏེ་ད་འབྲུག་རྒྱལ་ཁབ་ཀྱི་རྒྱལཔོ་ཨིན་པའི་ངོས་འཛིན་ཞུ། ཏེ་དེ་ལུ་ངོས་ལེན་འབད་དེ་གིས་སྦེ་ཏེ་ནཱ་ལུ་འབུལ་བ་འདི་ཚུ་ཕུལ་བར་བཏང་ནུག་ཟེར་བའི་ལོ་རྒྱུས། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་ང་བཅས་ར་མར་ཏེ་ད་ཨ་ནཱ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་ཕྲིན་ལས་ཀྱི་མཐའ་འདི་གནམ་མེད་ས་མེད་རྒྱས། ཐ་ན་གཞན་འདི་ལུ་ཕྱིའི་རྒྱལ་ཁབ་ཀྱི་མི་འདི་ཚུ་ཡང་ནཱ་ལུ་འགྱོ། ཏེ་ད་ད་ཅི་ཞུ་དོ་བཟུམ་སྦེ་ཏེ་གཏམ་སྙན་གྲགས་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ཟླ་བ་ཡར་གྱི་ངོ་བཟུམ་སྦེ་འཕེལ་འགྱོ་བ་ལས་དེ་ལས་ཏེ་ང་བཅས་ར་ནཱ་ཐིམ་ཕུག་ཕྱོགས་ལུ་ཡོད་མི་གི་ཏེ་ད་ཧེ་མ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཕྲིན་ལས་ལུ་ཏེ་ཕྲག་དོག་གིས་མ་བཟོད་པར་སྡོད་མི་ཏེ་བླམ་དཔོན་སྦྱིན་བདག་མང་ཤོས་ཏེ་ད་སེམས་ཁར་མ་ཚུད། ཏེ་ལྷག་པར་དུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ད་ཤར་ཝང་སྤ་གསུམ་གྱི་འགག་སྐོར་འདི་ཚུ་བྱོན་མི་འོང་ལས་ཏེ་སྦྱིན་བདག་མང་ཆེ་བ་ཏེ་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ་སོང་ནུག་པ་ཏེ། ཏེ་མངའ་འོག་ལུ་འཛུལ། ཏེ་ཨ་ནི་སྦེ་འབད་ཏེ་དེ་ཚུ་གི་འཛིན་སྐྱོང་འབད་ནི་ཕྱག་ལཱ་ཏེ་རྒྱལ་སྲིད་ཀྱི་ཕྱག་ལཱ་འདི་ཚུ་འགོ་བཙུགས་སྦེ་གནང་ནི་གི་དོན་ལུ་དེ་ལས་ཏེ་བཀའ་ཤོག་འདི་ཚུ་ཡང་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ད་བཀའ་ཐམ་ཕྱག་ཐམ་ང་16་མ་འདི་ཚུ་རྐྱབ། ཏེ་ཨ་ནི་སྦེ་གནང་བའི་སྒང་ལས་དེ་ལས་ད་ཨ་ནི་ད་ལྕགས་རི་འདི་ང་བཅས་ར་ཡར་ཏེ་གི་ཁུག་ནང་ཨིན་མས། དགོན་པ་ཨིན་མས་པ་སྨོ་ཤིག་ལགས། ད་ཨ་ནི་ཆོས་སྲིད་ཀྱི་ལཱ་འཛིན་སྐྱོང་འཐབ་དགོ་པ་ཅིན་ང་བཅས་ར་རྒྱལ་ས་ཏེ་ད་ཅི་ནང་ལས་སྦེ་ཏེ་ལག་ལེན་འཐབ་དགོཔ་ད་ལུ་ད་ཨ་ནི་གི་དོན་དག་ལུ་ཏེ་མར་ང་བཅས་ར་སེམས་རྟོགས་ཁ་གི་རྫོང་འདི་ཏེ་གཞོན་ནུ་གི་ཐུགས་བཞེད་གནང་གནངམ་མས། ཏེ་ཧེ་མ་ཏེ་ང་བཅས་ར་བླམ་དུས་རབས་12་པ་ནང་ལུ་ཏེ་བླ་མ་ཞང་གཡུ་སྒྲ་པ་ཏེ་ང་བཅས་ཀྱི་ལྷོ་རོང་འདི་ནང་ལུ་བྱོན་མི་སྐབས་ལས་ར་ཏེ་ཨ་མི་གི་སེམས་རྟོགས་ཁ་གི་རི་འདི་གཟིགས་ཞིནམ་ལས་ཏེ་མ་འོངས་པ་ནང་ལུ་ཏེ་དེ་ལས་ནཱ་རོ་པའི་གི་སྤྲུལ་པ་ཅིག་གིས་བདག་ཏུ་བཟུང་ཟེར་གསུངས་མི་གི་ལུང་བསྟན་དུས་ལུ་བབས། ཏེ་ཨ་ནི་དུས་ལུ་བབས་ལས་བརྟེན་ཏེ་གིས་སྦེ་དེ་ལས་ ང་བཅས་ར་ཧེ་མ་སེམས་དཔའ་ཏོག་མཁར་ཟེར་རུང་བླམ་ཏེ་ད་སྤང་ཤོག་པའི་གི་སྤང་ཁ་ཤོག་མི་གི་ཁྱིམ་གཞིས་ཁྱིམ་ཅིག་ཡོད་དོ་ཨིན་མས་ལགས། དེ་ནང་ལུ་ད་ཨ་ནི་གཞིས་ཁྱིམ་འདི་ཏེ་ད་འདི་ཚུ་ཏེ་རུང་སྤང་ཁ་ཤོག་མི་གི་སྦྱིན་བདག་འདི་ཚུ་གིས་དཔལ་འབྲུག་པ་རིན་པོ་ཆེ་གི་ཏེ་ཕྱག་ལུ་ཕུལ། ད་ཨ་ནི་སྦེ་འབད་ཞིནམ་ལས་ད་མི་ནང་ལུ་ད་ང་བཅས་ར་ཆོས་སྲིད་ཀྱི་ཏེ་ད་ཕྱག་ལཱ་གནང་སའི་གི་ལྟེ་བ་ཅིག་སྦེ་ཏེ་བཟོ་ནི་གི་ཐུགས་བཞེད་གནང་སྟེ་ཏེ་ང་བཅས་ར་ཏེ་ལུང་བསྟན་ཏེ་དེའི་ནང་ཏེ་ཉིད་ལས་མར་སེམས་རྟོགས་ཁ་ཟེར་མི་འདི་ཏེ་ས་གནས་འབད་ས་ཅིག་རུང་ཏེ་ཧ་ལམ་ཏེ་ཤར་ཝང་སྤ་གསུམ་གྱི་ཕར་དང་ཚུར་འགྱོ་སའི་གི་ལམ་ཁ། དེ་ནང་ལུ་ཕར་དང་ཚུར་འགྱོ་མི་ཚུ་འབད་ས་ཅིག་རུང་ཏེ་གཞུང་འབྲེལ་གྱི་ལཱ་རེ་ཐོན་པ་ཅིན་ཏེ་ལཱ་ཁག་སྦེ་ཡར་གྱི་ཁུག་ནང་ཏེ་ད་ཡར་ལྕགས་རི་ཚུན་ཚོད་འགྱོ་མ་དགོ་པར། ཏེ་ཨ་ནི་འདི་ཚུ་གི་ཏེ་སྟབས་བདེ་ཏོག་ལུ་ཐུགས་བཞེད་གནང་སྟེ་གི་སྦེ་ཏེ་སྤྱི་ལོ་འབད་བ་ཅིན་1629གི་ལོ་ལུ་དེ་ལས་ཏེ་ཨ་ནཱ་ལུ་རྫོང་བཞེངས་ནི་གི་ཐུགས་བཞེད་གནང་གནངམ་ཨིན་པས། ད་ཨ་ནི་ཐུགས་བཞེད་གནང་སྟེ་གི་སྦེ་ཐུགས་བཞེད་འདི་ཧེ་མ་ལས་གནང་གནངམ་ཨིན་པས། ཏེ་ཕྱག་ལཱ་འདི་ཨ་ནེམ་ཅིག་འགོ་བཙུགས་ནུག་པ། སྤྱི་ལོ་1629གི་ལོ་ལུ་ཏེ་ད་དེ་གི་རྫོང་གི་དཔེ་འདི་ཏེ་ཡར་བོད་ཀྱི་རྒྱལ་བྱེད་ཚལ་ལས་དཔེ་བླངས་ཏེ་གི་སྦེ་ཏེ་གསང་སྔགས་ཟབ་དོན་ཕོ་བྲང་ཟེར་མི་འདི་ཏེ་བཞེངས་ནི་གི་ཏེ་འཇམ་ཏེ་དེ་སྦེ་བཏིང་ཡི་ཟེར་མས་ལགས། ད་ཨ་ནི་བཏིང་སྟེ་གི་སྦེ་ད་ཨ་ནི་གི་སྦུག་ལུ་དབུ་རྩེ་དེ་ལས་གཙུག་ལག་ཁང་ཟུར་12སྦེ་ཏེ་མཐའ་ལྕགས་རི་དང་བཅས་པའི་ད་ཨ་ནི་སྦེ་ཞལ་བཀོད་འདི་ཚུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། དེ་ནང་གི་ཕྱག་ལཱ་ངོ་མ་འདི་འགན་ཁུར་འདི་ཏེ་རྟ་མགོ་གི་ཆོས་རྗེ་ཏེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱིས་འགོ་འདྲེན་གྱི་འཐབ་སྟེ་གི་སྦེ་ཏེ་ང་བཅས་ར་ལྷོ་ཡུལ་གྱི་སྦྱིན་བདག་དང་ཡར་བོད་ལས་མར་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ཞུ་སྟེ་འོང་མི་ཆོས་ཞུ་མི་ལེ་ཤ་ཡོད་དོ་མས། ད་ཨ་ནི་འདི་ཚུ་གིས་སྦེ་དེ་ལས་ཏེ་རྫོང་གི་ས་གཞི་གི་ཏེ་ས་བརྟག་པ་བླང་བ་སྦྱང་བ་འདི་ཚུ་ཆ་མཉམ་ར་སྔོན་དུ་བཏང་ཞིནམ་ད་ཨ་ནཱ་ལུ་ཏེ་ད་སེམས་རྟོགས་ཁ་གི་རྫོང་འདི་ཏེ་བཞེངས་ནི་གི་འགོ་བཙུགས་བཙུགསཔ་ཨིན་པས་ལགས། ཏེ་སེམས་རྟོགས་ཁ་རྫོང་འདི་བཞེངས་ནི་འགོ་བཙུགས་སྦེ་དེ་ལས་སྦེ་ཏེ་ད་ཨ་ནི་ལཱ་འདི་འགོ་བཙུགས་པའི་སྒང་ལས་ཏེ་དེ་ལས་ཏེ་བླ་མ་ཁག་ལྔ་འདི་ཚུ་ཏེ་འབད་མ་ཚུགས་པར་ད་འབདན་ད་དེ་གིས་ཅིག་འབད་དོ་སྨ་རེ་ཟེར་ཨིན་མས། ཏེ་ང་བཅས་ར་ལྷག་པར་དུ་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་ཧེ་མ་ལས་ཏེ་ད་ཧ་ལམ་ཤར་ཝང་སྤ་གསུམ་འདི་ཏེ་ཁོང་གི་ཏེ་ད་ཨིནམ་ཚ་སུ་ཅིག་སྦེ་དེ་ནང་གི་བླམ་ཟེར་རུང་དཔོན་ཟེར་རུང་ཁོང་ར་ཨིན་ཟེར་གྱི་ཏེ་ད་ཨ་ནི་གི་ཏེ་ང་རྒྱལ་གུ་སྡོད་སྡོདཔ་ཨིན་ན་ར་ད་སྦྱིན་བདག་འདི་ཚུ་ཤར་ཤར་དང་ཏེ་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ། ཏེ་དེ་གིས་མ་ཚད་ད་མར་སེམས་རྟོགས་ཁ་ལུ་ད་ཨ་ནི་སྦེ་རྫོང་རྐྱབ་ནི་ཨིན་མས་ཟེར་སྒང་ལས་དེ་ལས་ཏེ་ཁོང་འབད་མ་ཚུགས་པར་མས། དེ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་ངོ་མ་འདི་ངོ་མ་སྦེ་ར་ཏེ་དམག་རྐྱབ་ནི་གི་ཏེ་ལཱ་འགོ་འདི་ཨ་ནཱ་ལས་བརྩམས་བརྩམསཔ་ཨིན་པས། སེམས་རྟོགས་ཁ་གི་རྫོང་བཞེངས་ནི་གི་ཕྱག་ལཱ་འདི་འགོ་བཙུགས་པའི་སྒང་ལས་དེ་ལས་ཏེ་དེ་ཚུ་གིས་སྦེ་ད་སྤྱིར་བཏང་གི་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ག་དེ་སྦེ་མཛད་ནུག་གོ་ཟེར་བ་ཅིན་ཁོ་ར་གི་འོག་ལུ་ཏེ་མངའ་འོག་བསྡུ་ཡི་བསྡུ་ཡི་ཏེ་ཨིན་རུང་མེན་རུང་ཏེ་ཆོས་འདི་ངེ་གི་ཆོས་འདི་འབད་དགོ་ཟེར། དེ་སྦེ་མ་པ་ལས་ར་མེན་མོ། ང་བཅས་ར་རྒྱལ་ཁབ་འདི་གཅིག་གྱུར་སྦེ་བཟོ། དེ་ནང་ལུ་ཁྲིམས་གཅིག་གིས་གནོན་སྦེ། ད་ཨ་ནི་ཁྲིམས་གཅིག་མེད་པ་ཅིན་ཏེ་གཡུས་ཚན་རེ་རེ་ནང་ལུ་དཔོན་རེ། ཏེ་དགོན་སྡེ་རེ་རེ་ནང་ལུ་བླམ་རེ་རེ་གིས་བདག་ཏུ་བཟུང་སྟེ་གི་འབད་བ་ཅིན་ཏེ་རྒྱལ་ཁབ་ཟེར་མི་འདི་འགྱོ་མི་བདེ་མས་པ་ཏེ། གཅིག་གྱུར་གྱི་རྒྱལ་ཁབ་ཟེར་མི་འདི་ཏེ་གནས་སྟངས་ཀྱིས་ར་ཏེ་མ་པ་ལས་ར་མི་བཏུབ་པས། ཏེ་ང་བཅས་ར་ག་གིས་ཏེ་ཤེས་པས་སྨོ། ད་ཨ་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་རོགས་བཀའ་ཤོག་འདི་ཚུ་གནངམ་ད་ལུ་ཡང་སྤྱིར་བཏང་གི་ང་བཅས་ར་ག་ར་ཏེ་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཏེ་ཁྲིམས་གཅིག་ལུ་གནས་དགོ་ཟེར། ཨིན་དེ་འབད་ས་ཅིག་རུང་ཁྱེད་ར་ཧེ་མ་ལས་ནཱ་གདན་ས་བཅགས་ཆོས་ལུགས་འབད་ས་ཅིག་རུང་ག་ཅི་འབད་ས་ཅིག་རུང་ཁྱེད་རའི་གི་གྲྭ་བུ་སློབ་སྦྱིན་བདག་འདི་ཚུ་ཡོད་པ་ཅིན་ཆོས་ལུགས་འབད་རུང་ཨ་རྟག་ཧང་ལུ། དེ་བཟུམ་སྦེ་ཏེ་ང་བཅས་ར་ག་ཅི་ལོ་དེ་ནང་གི་ཁྱེད་ར་འབད་དགོཔ་བཅའ་དགོཔ་འདི་ཚུ་ཡང་ཏེ་ཁྱེད་ར་གིས་ཨ་རྟག་ཧང་ལུ་སྦེ་འབད་ནི་མ་གཏོགས་ཅིག་པོ་ཆོས་ལུགས་བསྒྱུར་བཅོས་བཏང་ནི་དང་དེ་ཚུ་ག་ནི་འབད་དགོཔ་མེད་ཟེར་མི་འདི་ཏེ་བཀའ་ཤོག་ཧིང་སངས་ས་སྦེ་ར་ཏེ་དེ་སྦེ་ར་གནང་ནུག་པ། ད་ཨ་ནི་སྦེ་འབད་འབད་ད་ཨ་ནི་བཀའ་ཤོག་འདི་གནངམ་ད་ལུ་དེ་ལས་ཨ་ནི་སྤྱིར་བཏང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ད་འབྲུག་རྒྱལ་ཁབ་འདི་དཔལ་འབྲུག་པ་རིན་པོ་ཆེ་གིས་ཏེ་མངའ་དབང་བསྒྱུར་སྒོ་ལས་ཏེ་དེ་གི་ཁྱབ་བསྒྲགས་ཅིག་འབད་དགོ་པ་ཏེ་སྨོ་ཤིག། ད་ཨ་ནི་སྦེ་ཨིན་ཟེར་མི་ཅིག། ཏེ་རྒྱལ་ཁབ་ཀྱི་ཁྲིམས་ཨ་ནི་སྦེ་ཨིན་ཟེར། འབད་ཆོག་པ་གིས་ཨ་ནི་སྦེ་ཨིན། འབད་མ་ཆོག་པ་གིས་ཨ་ནི་སྦེ་ཨིན་ཟེར་མི་འདི་ཚུ་བཏང་མི་འོང་ལས་ཏེ་བླ་མ་ཁག་ལྔ་འདི་ཚུ་ཧེ་མ་ལས་མ་ར་མ་སྡོད་པའི་ཁར་ལུ་མར་སེམས་རྟོགས་ཁ་གི་རྫོང་རྐྱབ་ནི་འགོ་བཙུགས། ད་ཨ་ནི་གི་བཀའ་ཤོག་འདི་ཚུ་འོང་འབད་འབད་སྒོ་ལས་དེ་ལས་ཏེ་གཞན་བཀའ་ཤོག་ནང་ལུ་མ་བཏུབ་ག་ནི་མིན་ནུག་ཏེ། ཏེ་ད་ག་དེ་སྦེ་འདུག་ཟེར་བ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་ནང་ལུ་ཏེ་ལྷོ་འདི་ནང་ལུ་ཡོད་པའི་གི་ཏེ་ད་ཆོས་སྡེ་སྤྱི་གི་དབུ་འཛིན་འདི་ཚུ་ལུ་ཏེ་བཀའ་ཤོག་ག་དེ་སྦེ་གནང་ནུག་ཟེར་བ་ཅིན་ཏེ་ད་ང་གིས་ནཱ་ལུ་ལྷོ་རོང་མུན་པའི་གི་གླིང་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་ཨ་ནི་སྦེ་བཙུགས་ཡི་ཟེར། དེ་སྦེ་བཙུགསཔ་ད་ལུ་ཁྱེད་ར་ཆོས་ལུགས་ཀྱི་ཁ་ཐུག་ལས་ཏེ་རྣམ་རྟོག་ཟ་དགོཔ་ག་ནི་མེད། དགེ་འདུན་རང་རང་སོ་སོ་གི་འདི་བླམ་རང་རང་སོ་སོ་ལུ་བདག་དབང་ཡོད་ཟེར། ཆོས་ལུགས་འབད་དེ་འབད་ས་ཅིག་རུང་ཁྱེད་ར་གི་ཆོས་ལུགས་ག་ཨིན་མི་འདི་ཡར་ལས་མར་བླ་མ་རྒྱལ་བ་གོང་མ་བརྒྱུད་པ་དང་ཁྱེད་ར་གི་ཕ་མེས་ཀྱི་བརྒྱུད་པའི་གི་ཆོས་ལུགས་འདི་ཚུ་ཏེ་ག་ཨིན་པས་ཏེ་འབད་ཐག་ཆོད་ཡོད་ཟེར། ཁྱེད་ར་གི་ཆོས་གཞི་དང་གྲྭ་བུ་སློབ་སྦྱིན་བདག་ཡོད་དེ་འབད་ས་ཅིག་རུང་དེ་ཚུ་ཡང་ང་ར་ག་ཨིན་པས་ཏེ་ཁྱེད་ར་གིས་སྤྱོད་ཆོག་ཟེར་གྱི་བཀའ་ཤོག་འདི་ཚུ་ ད་ཨ་ནི་སྦེ་གནང་བའི་སྒོ་ལས་དེ་ལས་ཏེ་དགེ་འདུན་མང་ཤོས་ཅིག་གིས་རུང་ཨ་ཏེ་དེ་སྦེ་འབད་ནི་བཏུབ་པས། ཏེ་ང་བཅས་ནཱ་གི་ལུ་ཏེ་ད་རྒྱལ་ཁབ་ཟེར་ཅིག་འབདཝ་ད་ལུ་དེ་ནང་ལུ་ལྟག་ལས་བཞུགས་མི་གི་དབུ་ཁྲིདཔ་སྒྲིང་སྒྲིང་ཅིག་དགོ། ཏེ་དེ་ནང་དེ་ཉིད་ལས་དབུ་ཁྲིདཔ་འདི་ང་བཅས་ར་ཏེ་ལྷ་བླ་མའི་གི་ལུང་བསྟན་དང་འཁྲིལ་དཔལ་འབྲུག་པའི་གདུང་བརྒྱུད་ཀྱིས་ཏེ་ཁོ་གིས་མཛད་པ་ཅིན་ཏེ་ང་བཅས་ལུ་ཡང་སྐལ་བ་བཟང་མས་ཟེར། ཏེ་རོགས་སྤྱིར་བཏང་གི་ཏེ་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ་སོང་ནུག་པ་ཏེ། ད་ཨ་ནཱ་ལས་འཛུལ་མ་བཏུབ་མི་འདི་ཏེ་གཙོ་བོ་ཏེ་བླ་མ་ལྷ་པ་དང་གནས་རྙིང་པ། ཏེ་བླ་མ་ལྷ་པ་དང་གནས་རྙིང་པ་གཉིས་ཀྱིས་ཏེ་ད་ཁོང་གཉིས་ཀྱིས་སྒྲིང་སྒྲིང་སྦེ་འགོ་ཁྲིད་འབད་ཞིནམ་ལས་དེ་ལས་ཏེ་དགེ་ལྡན་ཤིང་རྟ་པ་དང་ཏེ་འབའ་ར་བ་དང་དེ་ལས་ཀཿཐོག་པ་ཏེ་ལྕགས་ཟམ་པ་འདི་ཚུ་ཏེ་ཁོང་གི་དབང་ཚད་ལུ་བརྟེན་ཏེ་གིས་སྦེ་ཏེ་ནང་ཁོངས་ནང་གི་གན་རྒྱ་བཟོ། དཔལ་འབྲུག་པའི་གི་མངའ་འོག་ལུ་འཛུལ་ཐབས་མ་ཆོག་པས་བྱས། འཛུལ་བ་ཅིན་ད་ཨ་ནི་དང་ཨ་ནི་འབད་ནི་ཟེར་གྱི་ད་རུང་ཁོང་གི་ཁ་ཐུག་ལས་དམ་དྲག་འོང་མས་ཏེ་སྨོ། ད་ཨ་ནི་སྦེ་འབད་དེ་དེ་ལས་ཁོང་ཡང་རང་དབང་མེད་པར་ཏེ་ད་སྤྱིར་བཏང་གི་སེམས་ཀྱི་གཏིང་ལས་ཏེ་ད་དཔལ་ལྡན་འབྲུག་པའི་གི་ཏེ་ད་ང་བཅས་ཆོས་སྲིད་ལུ་ངོ་རྒོལ་འབད་ནི་གི་ཏེ་མནོ་བསམ་མེད་དེ་འབད་ས་ཅིག་རུང་ཏེ་རང་ལེགས་པ་མི་ཆོག་ཆ་རོགས་ལེགས་དགོ་ཟེར་མི་འདི་ཨིན་མས། ཏེ་བླམ་ལྷ་པ་དང་གནས་རྙིང་པ་འདི་སྐུ་དབང་བཙན། ཏེ་བླམ་ལྷ་པ་དང་གནས་རྙིང་པ་ཟེར་རུང་ང་གིས་དེ་ཚེ་ཞུ་དོ་བཟུམ་སྦེ་ཨིན། ཏེ་རུང་ཧེ་མ་སྔོན་རྒྱལ་བ་ལྷ་ནང་པ་སངས་རྒྱས་རས་ཆེན་དང་དེ་བཟུམ་སྦེ་ང་བཅས་ར་ཏེ་ད་ཡར་ལས་མར་གྱི་བླ་མ་གནས་རྙིང་པའི་གི་ཏེ་ཡར་གདན་ས་བཅགས་མི་གི་ཧེ་མ་དུས་རབས་ཏེ་ད་བླ་མ་ལྷ་པ་འབད་བ་ཅིན་དུས་རབས་12པའི་ནང་ལས་ནཱ་ལུ་བྱོན་ནུག། ཏེ་བླ་མ་གནས་རྙིང་པ་འབད་བ་ཅིན་དུས་རབས་15པའི་ནང་ལས་ནཱ་ལུ་བྱོན་ནུག། དེ་བཟུམ་སྦེ་ཏེ་ད་འབའ་ར་བ་གི་ཆོས་ལུགས་འབད་བ་ཅིན་དུས་རབས་ཏེ་13དེ་ཅིག་ལས་ནཱ་ལུ་འོང་ནུག། ཏེ་དེ་དང་ཅོག་ར་འཐདཔ་སྦེ་དགེ་ལྡན་ཤིང་རྟ་པ་འབད་རུང་དུས་རབས་15དེ་ཅིག་ལས་ང་བཅས་ནཱ་ལུ་གནས་བཅགས་ནུག། ཀཿཐོག་པ་འབད་དེ་འབད་ས་ཅིག་རུང་ཏེ་དུས་རབས་14 15ཅིག་ལས་ང་བཅས་ནཱ་ལུ་ཏེ་དཔལ་འབྲུག་པ་རིན་པོ་ཆེ་མ་བྱོན་མི་གི་ཏེ་ལོ་200 300གི་ཧེ་མ་ལས་ཏེ་ནཱ་ལུ་བྱོན་བྱོནམ་ཨིན་པས་སྨོ། ད་ཨ་ནི་འབདཝ་ད་རུང་དཔལ་འབྲུག་པ་རིན་པོ་ཆེ་གིས་ཁ་གསལ་སྦེ་ཡོད་ལགས། དེ་ཚུ་ཧེ་མ་བླ་མ་རྒྱལ་བ་གོང་མ་འདི་ཚུ་ལུ་ང་གིས་ཏེ་ད་དད་པ་དང་ཏེ་བརྩི་བཀུར་ཞུ་ནི་མ་གཏོགས་ཅིག་པོ་དེ་ཚུ་ཆ་མཉམ་ར་ཏེ་བླ་མ་གྲུབ་ཐོབ་ཙང་ཙ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཨིན་མས་ཟེར། ཨིན་རུང་ད་རེས་ནངས་པ་དེ་གི་བརྒྱུད་འཛིན་འདི་ཚུ་གིས་ཏེ་ཁ་ཡར་སྔོན་བྱོན་རྒྱལ་བ་གོང་མའི་གི་བླམ་འདི་ཚུ་གི་སྐད་ཏེ་ད་ཁོང་ར་གི་རང་ཐག་གི་ཕྱོགས་ལས་སྦེ་ཏེ་དེ་ནང་ལུ་རྒྱལ་ཁབ་དེ་ནང་ལུ་ཏེ་རང་རང་སོ་སོ་གི་སྡེ་བཅད་དེ་གིས་སྦེ་ཏེ་དབང་ཚད་བཟུང་སྟེ་གིས་དེ་སྦེ་འབདཝ་ཨིན་པས་ཟེར། ཏེ་དེ་སྦེ་མ་འབད་བར་སྤྱི་མཐུན་གྱིས་སྦེ་འབད་འོང་བ་ཅིན་བླམ་གཞན་དཔེར་ན་ལུ་སྒང་སྟེང་སྤྲུལ་སྐུ་ལོ་དར་མདོ་སྤྲུལ་སྐུ་ལོ་དེ་བཟུམ་སྦེ་དེ་ཁར་ང་བཅས་ར་སྤྱི་གཞི་གི་བླམ་ལོ་ལེ་ཤ་འདུག་པ། གདོང་དཀར་བླམ་ལོ་དེ་ལས་ག་ཏེ་གུ་ཏེ་ནེ་པ་བླམ་ལོ་ཟེར་ཨ་ནི་འདི་ཚུ་ཆ་མཉམ་ར་རོགས་ཁོ་ར་རང་འཇགས་སྦེ་གོ་ཐོབ་གོ་ས་འབད་རུང་ཧེ་མ་ག་ཨིན་པས། དཔལ་ལྡན་འབྲུག་པའི་གི་ཆོས་སྲིད་ཀྱི་ཁ་ཐུག་ལས་ངོས་ལེན་ཡོདཔ་སྦེ་མཛད་གནང་ནུག་པ་ཏེ། ད་ཨ་ནི་འདི་ཚུ་ང་བཅས་ཀྱིས་ཤེས་དགོ་པས་ལགས། ད་ཨ་ནི་ད་ཨ་ནཱ་ལུ་བླ་མ་ཁག་ལྔ་འདི་གིས་ད་དཔོན་ནི་ཟེར་རུང་ཁོང་ར་ཨིན་ཟེར་ཁག་ལྔ་ཟེར་རུང་ཏེ་ལྷ་པ་དང་གནས་རྙིང་པ་འདི་འགོ་བདག་ཨིན་མས། ད་ཨ་ནི་ཁོང་གི་བརྒྱུད་འཛིན་འདི་ཚུ་ཨིན་མས་པ་ཨིན་མས། ད་ཨ་ནི་འདི་ཚུ་གིས་ཏེ་ད་དཔོན་ནི་ཟེར་རུང་ཁོང་ར་ཨིན། བླམ་ཟེར་རུང་ཁོང་ར་ཨིན། ཁོང་ག་གི་འོག་ལུ་འཛུལ་དགོཔ་མེད་ཟེར་ཨིན་མས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ཁོང་གིས་སྦེ་ཏེ་ད་ལྕགས་ཟམ་པ་དང་འབའ་ར་བ་དེ་བཟུམ་སྦེ་ཏེ་དགེ་ལྡན་ཤིང་རྟ་པ་དེ་བཟུམ་སྦེ་ང་བཅས་ར་ཀཿཐོག་པའི་གི་ཏེ་བརྒྱུད་འཛིན་འདི་ཚུ་ཁོང་གི་འོག་ལུ་དོ་དམ་གྱི་འོག་ལུ་བཙུགས། ཁོང་གི་དབང་ཤུགས་ཀྱི་འོག་ལུ་ཨེབ་ཞིནམ་ལས་གན་རྒྱ་བཟོ། དཔལ་ལྡན་འབྲུག་པ་ལུ་ངོ་ལོག་རྐྱབ་དགོ་པས། ང་བཅས་ཁོང་གི་འོག་ལུ་མ་འཛུལ་བས། ད་ཨ་ནི་སྦེ་འབད་འབད་འབད་ཏེ་ཁོང་ཁ་སྡོམ་སྟེ་གིས་སྦེ་དེ་ལས་ཨ་ནཱ་ལུ་ངོ་རྒོལ་སྦོམ་འདི་ད་ཨ་ནི་མར་སེམས་རྟོགས་ཁ་གི་ཏེ་རྫོང་འདི་བཞེངས་མི་སྒང་ལས་ཏེ་རྐྱབ་ནི་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནཱ་ལས་སྦེ་ཏེ་ངོ་རྒོལ་འབད་མི་སྡེ་ཚན་སྦེ་ར་སོ་སོ་སྦེ་ར་ཐོན། ད་རེས་ནངས་པ་ང་བཅས་ར་པྲོ་ཊེསཊ་ཟེར་འབད་མི་སྡེ་ཚན་སྦེ་ཐོན་ནི་འདུག་མེན་ན། ཏེ་སྐད་རྐྱབ་ལག་པ་ལུ་དར་ཤིང་དར་ཕྱར་ཏེ་བ་ཛར་སྦུག་ལས་ཕར་ཐོན་སྐད་རྐྱབ་སྟེ་འགྱོ་དོ་བཟུམ་སྦེ་ཏེ་ཨ་ནི་ངོ་རྒོལ་འབད་མི་ཏེ་དེ་ནང་ལུ་ཏེ་ད་དམག་རྐྱབ་མི་དེ་ལས་ཏེ་བཀྲ་མ་ཤིསཔ་འབད་མི་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཕྱོགས་སུ་གཏོགས་མི་འདི་ཚུ་ལུ་དེ་ལས་སྦྱིན་བདག་ཡོད་ས་ཅིག་རུང་འཕྲོག་བཅོམ་འབད་མི་དེ་ལས་འབུལ་བ་ཕུལ་བར་འགྱོ་མི་འདི་ཚུ་ལམ་ཁ་ལས་བཀག་བཟུང་། མི་ཡོད་རུང་བཙོན་ནང་བཙུགས། ཅ་ལ་ཡོད་རུང་འཕྱོག། ལ་ལུ་ཅིག་ཉན་མ་བཏུབ་པ་ཅིན་བསད་བརྡུང་། ད་ཨ་ནི་སྦེ་རྣམ་པ་སྣ་ཚོགས་ཀྱི་ཏེ་བརླང་སྤྱོད་ཀྱི་བྱ་བ་རྣམ་པ་སྣ་ཚོགས་ཏེ་ད་སྐྱེ་བོ་ངན་པའི་མཚན་ཉིད་ལུ་ཏེ་ད་མཐའ་མི་ཆོད་ཟེར་གསུངས་དོ་བཟུམ་སྦེ་ཨིན་མས་སྨོ། ད་ཨ་ནི་བཟུམ་འབད་དེ་གིས་སྦེ་དེ་ལས་འབད་དེ་གསང་སྔགས་ཟབ་དོན་གཙོ་བོ་འདི་ཏེ་ད་ཧེ་ད་འདི་ཏེ་ང་བཅས་ར་མར་ཏེ་སེམས་རྟོགས་ཁ་གི་རྫོང་བཞེངསམ་མས་ཟེར་ཨིན་མས། ད་ཨ་ནི་གུ་བཀལ། ད་ཨ་ནཱ་ལས་འབད་དེ་ཁོང་གིས་ངོ་རྒོལ་སྦོམ་སྦེ་ར་ཐད་རི་བ་རི་སྦེ་ཧེ་མ་འདི་ཏེ་ཨ་ཙི་རེ་ཨ་ཙི་རེ་རྒྱབ་ཁ་ལས་ཁ་རེ་བཏང་སྟེ་ཁོང་ར་གི་སྦྱིན་བདག་འདི་ཚུ་དཀྲོགས་སྦེ་སྡོད་མ་གཏོགས་ཅིག་ངོ་མ་སྦེ་གདོང་ཁར་མ་ཐོནམ་མས་པ་ཏེ། ད་ཨ་ནཱ་ལས་འབད་དེ་དེ་ལས་ཏེ་ཁོང་ར་ར་ཏེ་ཨ་ནི་སྡེ་ཚན་སྦེ་བཟོ་སྟེ་གིས་སྦེ་ཏེ་མར་གདོང་ཁར་ཐོན། དེ་ལས་ཏེ་ལཱ་འབད་མི་ལཱ་འབད་མ་སྟེར། འབུལ་བ་ཕུལ་མི་འབུལ་བ་ཕུལ་མ་སྟེར། ཞབས་ཏོག་ཞུ་མི་ཞབས་ཏོག་ཞུ་མ་སྟེར་བར་ད་ཨ་ནི་སྦེ་ཏེ་ཁོང་གི་སྡེ་ཚན་ཨ་ནི་སྦེ་བཟོ་འོང་མས་ལགས། ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་ད་དེའི་སྐབས་ལུ་མར་སེམས་རྟོགས་ཁ་རྫོང་གི་བཞེངས་ནི་གི་ཕྱག་ལཱ་འདི་ཚུ་ཡང་འགོ་བཙུགས། དེ་ལས་དཔལ་འབྲུག་པ་རིན་པོ་ཆེ་ཧེ་མ་ཏེ་ཡར་བོད་ལས་མར་བྱོན་ལ་ཡ་ལས་མར་སྦེ་བྱོནམ་ད་ལུ་མགར་ས་ལས་སྦེ་ཏེ་ མར་དགོན་གྱི་ཁ་ཐུག་ལུ་མར་ཐོན་མ་ཚུགས་པར་ཏེ་དེ་སྒང་ཕར་ཁ་ཐུག་ལུ་དགེ་ལྡན་ཤིང་རྟ་པ་དང་ཏེ་ཤངས་པ་འབའ་ར་བ་གིས་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་རོགས་སྦྱིན་བདག་ཡང་ཁོང་གི་སྦྱིན་བདག་མར་འབད་ནི་འདི་གིས་མར་ཁ་ཐུག་བྱོན་མ་ཚུགས་པར་ད་རུང་མགར་ས་ལས་སྦེ་ལོག་སྟེ་ཕར་ལས་ཡར་སྦེ་གླིང་བཞི་ཁ་ཐུག་སྦེ་བྱོན་ཡོདཔ་སྨོ། ད་ཨ་ནི་སྦེ་ཕར་ལུ་ཡང་བྱོན་མ་ཚུགས་པས། ཏེ་རོགས་ཕར་ཧེ་མ་ལས་ཏེ་དགོན་ལུ་ཡོད་མི་གི་བླམ་འོག་ཚོགས་པའི་གི་ཏེ་ད་ང་བཅས་ར་བརྒྱུད་འཛིན་ཏེ་འདི་ཚུ་དང་ཏེ་ད་དཔལ་ལྡན་འབྲུག་པའི་གི་སྦྱིན་བདག་ངོ་མ་ཨིན་མས། ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་སྲས་དབང་ཕྱུག་གིས་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་ད་བརྒྱུད་འཛིན་འདི་ཚུ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཕར་དགོན་གྱི་ཁ་ཐུག་ལུ་བྱོན་དགོ་པའི་གསོལཝ་བཏབ། ཏེ་གསོལཝ་བཏབ་བཞིན་དུ་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་རའི་གི་ནང་རྟེན་རང་བྱུང་ཁརྶ་པ་ཎི་དང་བཅས་པ་བསྣམས་ཏེ་གིས་སྦེ་ཏེ་དཀར་སྦྱིས་ས་ལས་ཡར་སྦེ་ཏེ་ཐེད་ཀྱི་ལུངམ་བརྒྱུད་དེ་གིས་སྦེ་ཏེ་ཞབས་སྐོར་ལུ་བྱོནམ་ད་ཏེ་ཡར་དགོན་ཁ་ཐུག་ཁ་མེད་ཀྱི་མི་སེར་ཆ་ཏེ་གཡུས་ཆ་མཉམ་ར་ཞབས་ཀྱིས་བཅགས། ཏེ་མ་པ་གཙོ་བོ་འདི་མར་དགོན་དམ་ཅན་ལུ་ཏེ་ད་མི་འདི་ཚུ་ཨ་ནཱ་སྤུངས་སྤུངས་འོང་ནི་མས། ཏེ་ད་དགོན་འོག་ཚོགས་དང་ཏེ་འབྲུག་སྒོམ་ཞིག་པོའི་གདུང་བརྒྱུད་ཚུ་གིས་སྦེ་ཏེ་སྦྱིན་བདག་ཁོང་གིས་ཐོན། དེ་ལས་ཏེ་ཁྲོམ་དབང་འདི་ཚུ་ཚེ་དབང་གསོལཝ་བཏབ། ནང་རྟེན་རང་བྱུང་ཁརྶ་པ་ཎི་འདི་ཚུ་ཡང་མཇལ་ཁ་ཏེ་གནང་འབདཝ་ད་ལུ་ཏེ་དེ་ནང་ལུ་ད་རུང་དགོན་ཁ་ཐུག་ཁ་མེད་ཀྱི་མི་སེར་འདི་ཚུ་གིས་ཆ་མཉམ་ར་ཏེ་དཔལ་ལྡན་འབྲུག་པ་རིན་པོ་ཆེ་ལུ་ཏེ་སེམས་ཀྱི་གཏིང་ནས་ར་དད་པ་དང་མོས་གུས་བསྐྱེད། དེ་ལས་ཏེ་དབང་ཡོན་བསམ་གྱིས་མི་ཁྱབ་པ་ཏེ་ལྷག་པར་དུ་ཏེ་ད་མར་ཐང་གི་འབུལ་བ་འདི་ཚུ་གནམ་མེད་ས་མེད་ཀྱི་ཕུལ་འབདཝ་ད་ལུ་ཏེ་དེ་ཚུ་ཡང་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གིས་གནང་མ་བྱོན་པར་དེ་སྒང་ལས་ཕར་སྤུ་ན་ཁ་ཏེ་རྫོང་བཞེངས་ནི་གི་ཏེ་འཆར་གཞི་ཡོད་དོ་མས་ལགས། ཐུགས་བཞེད། ཏེ་ད་མ་འོངས་པ་ནང་ལུ་ཏེ་ང་ནཱ་ཁ་ཐུག་ལུ་ཏེ་ད་ང་བཅས་ཀྱི་ད་གདན་ས་གི་ལྟེ་བ་ཅིག་ཆགས་ནི་གི་ཏེ་ཨ་ནི་ཡོད། ཨ་ནི་གི་སྐབས་ལུ་ཏེ་དགོ་ནི་ཨིན་ཟེར་ཏེ་ཕར་ལས་ཕུལ་མི་འབུལ་བ་འདི་ཚུ་ཡང་ཆ་མཉམ་ར་ལོག་སྟེ་ཕར་དགོན་དམ་ཅན་ཏེ་ད་རེས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་གནས་སྦེ་ཡོདཔ་སྨོ། ཨ་ནི་གི་ཁྱིམ་ནང་ལུ་དེ་ལས་ཏེ་ཕར་ལུ་གཏམ་བཞག་སྦེ་སྦེ་དེ་ལས་ཏེ་ཁོང་ཕར་དགོན་གྱི་ཁ་ཐུག་ལུ་དཔལ་འབྲུག་པ་རིན་པོ་ཆེ་འགྲོ་དོན་འཕྲིན་ལས་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་བྱུང་སྟེ་བཞུགས་ཅིག་གི་བར་ན་ཁོ་ལུ་ཡར་ལྕགས་རི་ལུ་གདན་ས་ལྕགས་རི་ལུ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ད་ཏིང་ངེ་འཛིན་གྱི་ཉམས་སྣང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཡབ་བསྟན་པའི་ཉི་མ་དངོས་སུ་བྱོན་ཏེ་གིས་སྦེ་དེ་ལས་ཏེ་ཁའུ་ཨ་ནི་སྦེ་ཚིག་གསུམ་འབད་མི་ཅིག་ཏེ་ཆོས་མཛད་མ་གོས་དཀར་སྒྲོལ་མ་ཟེར་མི་ཅིག་ཡོད་དོ་མས་ལགས། ཆོས་འབད་སྡོད་མི་ཨ་ནེམ་ཅིག། ད་ཨ་ནི་ལུ་གནང་ཞིནམ་ལས་དེ་ལས་ང་ཏེ་ད་ཚར་གཅིག་ཏེ་ཁྱོད་ཀྱི་ནང་ལུ་གནས་ཚང་བརྙ་དགོ་པས་ཟེར་གསུངས་ཏེ་གིས་སྦེ་ཏེ་མཁས་གྲུབ་ཀྱིས་ཏེ་ཉམས་སྣང་ལུ་ཨ་ནི་སྦེ་གཟིགས་གཟིགསཔ་མས། ད་ཨ་ནི་ལས་འབད་ཏེ་ཡོངས་འཛིན་མཁས་གྲུབ་རིན་པོ་ཆེ་གིས་ཏེ་ཡབ་བསྟན་པའི་ཉི་མ་འདི་ལོག་སྟེ་ར་ཏེ་ད་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་རའི་གི་གདུང་སྲས་སྦེ་འཁྲུངས་ནི་གི་ལུང་བསྟན་ཨིན་མས་མནོ་སྟེ་གིས་སྦེ་དེ་ལས་ཡབ་ག་ཅི་ལོ་གོས་དཀར་སྒྲོལ་མ་ལུ་ཏེ་ད་ཁྱོད་ལུ་སྲས་ལོག་བྱོན་ནི་གི་ལུང་བསྟན་ཨིན་མས་ཟེར་ཏེ་ད་མཁྱེན་ཏེ་གིས་སྦེ་དེ་ལས་ཏེ་ཕར་ལས་ཚུར་གོས་དཀར་སྒྲོལ་མ་དེ་ལས་ཕྱག་ཞུ་མི་དང་བཅས་པ་ཏེ་ནཱ་དགོན་གྱི་ཁ་ཐུག་ལུ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་བར་བཏང་། ཏེ་དེ་གི་ལུང་བསྟན་འདི་ཚུ་ཡང་ཆ་མཉམ་ར་ཕྱག་ཡིག་ཨ་ནི་སྦེ་བཀོད། ཡབ་བསྟན་པའི་ཉི་མ་ལོག་སྟེ་ར་ཏེ་ཁྱོད་རའི་གི་ཏེ་གདུང་འཛིན་སྦེ་བྱོན་ནི་གི་ལུང་བསྟན་འདི་ཏེ་ཨ་ནི་ཏེ་ད་གོས་དཀར་སྒྲོལ་མ་ལུ་འདུག་ཟེར་ཆོས་འབད་མི། ད་ཨ་ནི་ད་མོ་ལུ་ཏེ་ཁྲོ་བོ་སྨེ་བ་བརྩེགས་པའི་གི་བྱབས་ཁྲུས་དང་ཏེ་དབང་འདི་ཚུ་ཏེ་གནང་སྟེ་གིས་སྦེ་ཏེ་སྲུང་འཁོར་འདི་ཚུ་ག་དེ་དྲག་དྲག་མཛད་གནང་ཟེར། ད་ཨ་ནི་སྦེ་ཕར་ལས་ཚུར་ཞུ་ཡིག་ཨ་ནི་སྦེ་ཕུལ་སྦེ་བཏངམ་ད་ལུ་མི་རྐངམ་ངོམ་བཙུགས་ཏེ་ར་ཏེ་ད་ཆོས་མཛད་གོས་དཀར་སྒྲོལ་མ་གི་ཁ་ཐུག་ལུ་ཨ་ནི་སྦེ་འབད་དགོ་མི་འདི་ཚུ་ཏེ་ཞུ་བར་བཏངམ་ད་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་རའི་གི་ཡོངས་འཛིན་གྱི་ལུང་བསྟན་ཨིན་པས། རྩ་བའི་བླ་མའི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ད་གོས་དཀར་སྒྲོལ་མ་གསང་ཡུམ་སྦེ་བཞེས། ཏེ་ད་དེ་ནང་ལུ་ཁྲོ་བོ་སྨེ་བ་བརྩེགས་པའི་གི་ཏེ་སྒོ་ལས་བྱབས་ཁྲུས་དང་ཏེ་དབང་འདི་ཚུ་གནང་། ཏེ་སྲུང་འཁོར་འདི་ཚུ་བཏགས་བཅུག་སྦེ་སྦེ་ད་ཨ་ནི་ལས་ཏེ་གསང་ཡུམ་སྦེ་བཞེས་སྦེ་སྦེ་དེ་ལས་ཚུར་ཏེ་ད་མོ་གི་ཏེ་མཚན་ལུ་ཁྲི་ལྕམ་གོས་དཀར་སྒྲོལ་མ་ཟེར་ཞུ་ཡི་ཟེར་མས། མ་ཧེ་མ་གི་འདི་ཡར་ལྕང་སྒང་ཁ་གི་ཏེ་ད་ཆོས་རྗེ་སྨོ། ཧེ་མ་ཨ་ནི་སྲསམོ་འཁྲུངས་མི་འདི་ཁ་ཙ་ཞུ་ཡི་པ་སྨོ། ཏེ་ད་རིས་ཨ་ནི་སྲས་འཇམ་དཔལ་རྡོ་རྗེ་འཁྲུངས་ཟེར་ཏེ་ད་མོ་རའི་གི་གསང་ཡུམ་ཁྲི་ལྕམ་གོས་དཀར་སྒྲོལ་མ་འདི་འཁྲུངས་ཡུལ་ཨ་ནི་ལས་ཨིན་ན་ལོ་རིགས་ཨ་ནི་ལས་ཡོད་ཟེར་ན་རྣམ་ཐར་འདི་ཚུ་ནང་ཁ་གསལ་མིན་ནུག་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ད་ཁྲི་ལྕམ་གོས་ཨ་ནི་གི་སྐབས་དེ་ལས་དེ་ལས་ཏེ་ཧེ་མ་མོ་གི་མིང་གོས་དཀར་སྒྲོལ་མ་ཟེར་མི་ཅིག་ར་མ་པ། ཏེ་ལོག་ཤུལ་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་གསང་ཡུམ་སྦེ་བཞེས་ཞིནམ་ལས་ཏེ་ད་མཚན་ལུ་ཡང་ཁྲི་ལྕམ་གོས་དཀར་སྒྲོལ་མ་ཟེར་ད་ག་ཡི་དེ་སྦེ་ཞུ་ཡི་ཟེར་མས། ད་ཨ་ནི་ལས་སྦེ་དགོན་ཕྱོགས་ལས་ཀྱི་འབུལ་བ་འདི་ཚུ་ག་ར་ཏེ་བཞེས། ཏེ་ཕར་དགོན་དམ་ཅན་གནས་པའི་གི་ཁྱིམ་ནང་ལུ་ཏེ་ལོག་ཤུལ་ཤུལ་ལས་ཏེ་ཕར་ཐེད་ཀྱི་ཁ་ཐུག་ལུ་ཏེ་ང་བཅས་ར་གདན་ས་འདི་ཚུ་བཅའཝ་ད་དགོ་ནི་ཨིན་ཟེར་དེ་ནང་ལུ་བཅོལ་བཞག་སྦེ་སྦེ་ཏེ་ལོག་སྟེ་ར་ཕར་ལས་ཚུར་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ནང་རྟེན་རང་བྱུང་ཁརྶ་པ་ཎི་དང་བཅས་པ་ཏེ་ཆ་མཉམ་ར་ཚུར་ཏེ་གསང་སྔགས་ཟབ་དོན་ཕོ་བྲང་མར་སེམས་རྟོགས་ཁ་རྫོང་བཞེངས་ས་ལུ་མར་ལོག་བྱོན། ད་ཨ་ནི་སྦེ་ད་མར་ལོག་བྱོན་ཞིནམ་ལས་ད་ཨ་ནི་ལས་ཏེ་ལཱ་འགོ་བཙུགས་པའི་སྒང་ལས་ད་ཨ་ནཱ་ལས་ཏེ་བླ་མ་ཁག་ལྔ་ཡི་གི་ཕྱོགས་གཏོགས་འདི་ཚུ་གིས་རྒྱུག་རྒྱུག་ས་ར་སྡོད་དེ་གིས་སྦེ་ཏེ་ལྟ་བུ་ན་བུ་དམག་འཁྲུག་ལངས་ཨིན་མས། དེ་ལས་ཏེ་ག་དེ་སྦེ་ར་ཁོང་གིས་ངོ་ལོག་རྐྱབ་རུང་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ ང་བཅས་གླང་ཕྱི་རྒྱལ་གྱིས་སེང་གེ་སྤྱི་ལུ་གླགས་མི་ཁེལ་ཟེར་སླབ་དོ་བཟུམ་སྦེ་ཡ་ང་བ་ཚ་ག་ནི་མ་སྐྱེས་པར་ཁོ་རའི་གི་རྫོང་བཞེངས་ནི་གི་ཕྱག་ལཱ་འདི་ཚུ་ཏེ་འཕྲོ་མཐུད་དེ་ར་ཏེ་རོགས་ནཱ་ང་བཅས་ར་གི་ལྷོ་པའི་གི་དེ་ལས་སྦྱིན་བདག་དད་པ་ཅན་འདི་ཚུ་དང་བོད་བླ་མ་ཏེ་ཁོ་རའི་གི་ཕྱག་ཞུ་འོང་མི་གི་ཆོས་ཞུ་སྡོད་མི་གི་ཏེ་ཁོ་རའི་གི་སློབ་མ་འདི་ཚུ་གིས་ཏེ་ད་ལཱ་འབད་ཏེ་ཉི་མ་ཉི་མ་ཏེ་རྫོང་གི་ལཱ་འབད་ཕྱི་རུ་ཕྱི་རུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞབས་ས་ལས་ཏེ་ཕྱག་རྒྱ་ཆེན་པོ་དང་ཏེ་ནཱ་རོ་ཆོས་དྲུག་གི་ཏེ་བཀའ་ཆོས་འདི་ཚུ་ཞུ་ཉམས་ལེན་འབད་འབད་ད་ཨ་ནི་སྒང་ལུ་དེ་ལས་ཏེ་གཞན་འདི་ལུ་ཏེ་ད་ཁོང་གིས་ཏེ་ཨ་ནི་བླ་མ་ལྔ་ཡི་ཕྱོགས་གཏོགས་འདི་ཚུ་གིས་དེ་ལས་ཏེ་རྫོང་ནང་ལཱ་འབད་མི་འདི་ཚུ་ཡང་ཏེ་འབག་དགོ། ཁོང་གིས་ཏེ་ད་ལཱ་འབད་སའི་གི་མགར་ས་ནང་ཕར་འཛུལ་ཏེ་གི་སྦེ་ཏེ་ད་མི་ལེ་ཤ་ཅིག་བསད་པའི་གི་ལོ་རྒྱུས་ཡོད་མས་ལགས། དེ་ལས་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་གཟུགས་ལུ་ཡང་གནོད་པ་བཀལ་ནི་སྦེ་དེ་ལས་ཏེ་དམག་མི་གི་དཔུང་སྦེ་བཟོ་འཁྱིད། ད་ཨ་ནི་གི་སྐབས་སུ་ལུ་ཏེ་སེམས་རྟོགས་ཁ་ལུ་ཏེ་རྫོང་བཞེངས་མི་སྐབས་ལུ་ངོ་ལོག་རྐྱབ་མི་གི་ཏེ་གཙོ་བོ་དམག་དཔོན་སྦེ་ཏེ་བླ་མ་དཀའ་ཐུབ་པའི་གི་བརྒྱུད་འཛིན་ཝང་བླ་མ་ལུང་པའི་གི་བླམ་དཔལ་ལྡན་ཟེར་མི་འདི་མས་པ། ད་འགོ་བདག་འདི་ཁོ་གིས་སྦེ་ཁ་བཟེད། ཏེ་ཁོ་གིས་སྦེ་ཏེ་དམག་རྐྱབ་པའི་གི་སྐབས་ལུ་དེ་ལས་ཏེ་དེ་ནང་ལུ་ཏེ་ཧ་ལམ་ཅིག་མི་དམར་གསོད་བཏང་བཏང་མི་ལོ་རྒྱུས་མས། དེ་ལས་ཏེ་ང་བཅས་ར་ལཱ་འབད་མི་གི་འོག་ལག་རོགས་ཆོས་ཞུ་མི་སྦྱིན་བདག་འདི་ཚུ་ག་ར་ཏེ་དེ་ལས་ཏེ་ཨ་ནི་སྦེ་ཏེ་དེ་གོ་ལས་ཐབས་མེད་པར་ཏེ་ཆ་མཉམ་ར་དམག་རྫོང་གི་ལཱ་འབད་ནི་བཞག། ཏེ་ཁོང་གིས་ཕར་ལས་ཚུར་དམག་གི་སྡེ་ཚན་སྦེ་སྒྲིག་འོང་མི་གོ་ལས་ཏེ་དེ་གི་གདོང་ལེན་འབད་དགོ་པས་པ་ཏེ་སྨོ་ཤིག། དེ་ལས་དམག་རྐྱབ་པ་ལུ་ཐོན་དགོཔ་བྱུང་། ད་ཨ་ནི་གི་སྐབས་ལུ་ཏེ་ཐ་ན་མཇུག་ལུ་དེ་ལས་ཏེ་ཡུདཔ་ཅིག་ལས་ཏེ་བླམ་དཔལ་ལྡན་གྱིས་ཏེ་ད་རྫོང་འདི་མ་པ་ལས་ར་རྐྱབ་བཅུག་ནི་མི་འོང་ཟེར། རྫོང་འདི་དེ་དེ་ར་བཏང་དགོ་ཟེར། ཏེ་ད་དེ་གོ་ཨ་ནི་སྦེ་ཏེ་མེ་སྒྱོགས་ཟེར་བཀལ་ནི་འདུག་པ་སྨོ། ད་ཨ་ནི་སྒྱོགས་ཀྱི་འཕྲུལ་འཁོར་བཙུགས་ཏེ་གི་སྦེ་དེ་ལས་ཏེ་རྫོང་དེ་བཏང་ནི་སྦེ་ཏེ་ཕར་སེམས་རྟོགས་ཁ་གི་གདོང་ཁ་ཨིན་མས་ཏེ་ཨིན་མས། ད་ལས་ཕར་སྤུ་ན་ཁ་ལྟ་འགྱོ་སའི་གི་ལམ་གྱི་ཕར་ལས་སྦེ་ད་ཨ་ནཱ་ལས་སྦེ་ཏེ་འཕྲུལ་འཁོར་སྒྱོགས་ཀྱི་འཕྲུལ་འཁོར་བཙུགས་ཏེ་འབདཝ་ད་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཕ་དམ་པ་ངག་དབང་འབྲུག་རྒྱལ་ཟེར་མི་ཅིག་ཡོད་དོ་མས། ཁོ་ཡང་མི་མཁས་དྲགས་ཅིག་ཡོད་དོ་མས། ཏེ་ཁོ་གིས་རོགས་ཁོ་གིས་ནཱ་ལས་སྒྱོགས་ཀྱི་འཕྲུལ་འཁོར་བཙུགས། ཁོང་གིས་ཕར་ལས་ཚུར་སྒྱོགས་ཀྱི་འཕྲུལ་འཁོར་རྐྱབ་མ་ཚུགས་ལས་ཏེ་ད་ནཱ་ལས་ཕར་སྒྱོགས་ཀྱི་འཕྲུལ་འཁོར་རྐྱབ་ད་ལུ་ཏེ་ཕར་ཁོང་གི་སྒྱོགས་ཀྱི་འཕྲུལ་འཁོར་ཕོག། ཁོང་གི་སྒྱོགས་ཀྱི་འཕྲུལ་འཁོར་འདི་མེདཔ་བཏང་མ་ཚད་ཏེ་ནཱ་ལས་ཕར་མེ་མདའ་རྐྱབ་དཀྲོག་ད་ཨིན་མས། ད་མེ་མདའ་རྐྱབ་སྟེ་གི་སྦེ་བླམ་དཔལ་ལྡན་ཁོ་ར་གུ་ཕོག། ཁོ་ར་ཡང་དེ་ནང་ར་ཏེ་ཁ་ཐུམ་སྦེ་བསད་ད་ནུག་པ། ཏེ་ཁ་ཐུམ་སྦེ་བསད་དཔ་ལས་དེ་ལས་དམག་ཚུ་ག་ར་ཏེ་དེ་ནང་ལས་ཕམ། དེ་ལས་དམག་ག་ར་བྱོག། ད་ཨ་ནི་སྦེ་འགྱོ། དེ་ལས་སྦེ་ཏེ་བླམ་ཁག་ལྔ་ཡི་གི་ནང་ལས་ཏེ་ད་དཀའ་ཐུབ་པའི་གི་ཁ་ཐུག་ལས་ཡོད་ན་མེད་ན་ཏེ་བླམ་དཔལ་ལྡན་ཨིན་མས། ཏེ་བླམ་དཔལ་ལྡན་འདི་ཏེ་དེ་ནང་ལུ་ལཱ་ཚར་སོང་ནུག་སྨོ་ཤིག། ད་ཨ་ནི་སྦེ་འབད་འབད་དེ་ལས་ཏེ་ཁོང་ར་ག་ར་ཏེ་ད་དམག་འདི་ཚུ་ཡང་ཕི་ནང་ལས་ཏེ་ལཱ་མ་ཁེལ་བར་ཏེ་བྱོག་བྱོག་འབད་འབད་ཏེ་ད་རུང་ནཱ་ལས་ཕར་རྫོང་གི་ལཱ་འདི་ཚུ་རིམ་པ་བཞིན་དུ་ར་འཕྲོ་མཐུད་དེ་གི་སྦེ་ཏེ་ད་འབད་དེ་ལེགས་ཤོམ་སྦེ་ར་ཏེ་ད་གྲུབ་སོང་ནུག་པ། ད་ཨ་ནི་གྲུབ་པའི་གི་ཏེ་རབ་གནས་འདི་ཚུ་ཡང་ཏེ་ང་བཅས་ར་ཡང་ནཱ་ཡང་ལྕགས་རི་ལས་ཏེ་ད་ཡོངས་འཛིན་རིན་པོ་ཆེ་མཁས་གྲུབ་ལྷ་དབང་བློ་གྲོས་གདན་འདྲེན་ཞུ། དེ་ལས་དཔལ་འབྲུག་པ་རིན་པོ་ཆེ་ཁོང་ར་ལྷན་རྒྱས་རྣམ་པ་གཉིས་ཀྱིས་སྦེ་ཏེ་སྒྲུབ་ཆེན་སྦེ་ར་བཙུགས་ཏེ་རབ་གནས་འདི་ཚུ་ཡང་རྒྱས་ཤིང་རྒྱས་པ་སྦེ་གནང་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ང་བཅས་ར་ཏེ་ད་དང་ཕུ་གི་མི་འདི་ཚུ་གི་ཁ་གཏམ་ཡང་འདུག། ད་སེམས་རྟོགས་ཁ་རྫོང་བཞེངས་མི་གི་སྐབས་ལུ་བླམ་ཁག་ལྔ་འདི་ཚུ་གིས་ག་དེ་སྦེ་འབད་ཡི་ག། ད་ཨ་ནི་གི་སྐབས་ལུ་ཏེ་ད་རྣམ་ཐར་འདི་ཚུ་ནང་འདི་ཏེ་དེ་སྦེ་ཡོད་པའི་ལོ་རྒྱུས་མེན་མས་ལགས། མི་གི་ཏེ་ཁ་གཏམ་བཟུམ་ཅིག་འབད་བ་ཅིན་ཏེ་ད་གསང་སྔགས་ཟབ་དོན་ཕོ་བྲང་འདི་ཏེ་ད་ཧེ་མ་བཞེངས་མི་གི་སྐབས་ལུ་ཏེ་ག་གིས་མ་ཤེས་པས། ཏེ་ད་ཕྱི་ཁ་ལས་སྦ་དགོ་གི་སྦེ་ཨ་ནི་སྦེ་དགོ་འདི་གིས་ཏེ་དེ་ཁོ་ན་གནམ་མེད་ས་མེད་ཉེན་ཁ་ཡོད་ནི་འདི་གིས་ཏེ་སྦ་དགོ་པའི་གི་སྦ་དགོ་པའི་སྒོ་ནང་ཁོག་ནང་ལས་ཏེ་ཨ་ནི་སྦེ་རྫོང་རྐྱབ་རྐྱབ་ཅིག་ད་ཏེ་ཡུདཔ་ཅིག་ཧ་ལམ་མི་ག་གིས་མ་ཤེསཔ་ལས་ཐོག་ཚད་ཐོག་ཚད་སྦེ་ཡར་ཐོན་འདི་གིས་སྦེ་ཏེ་ཧ་ལམ་རེ་ཏེ་ཡར་ཐོན་ཏེ་འགྱོ་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ཏེ་ད་མི་གིས་འབད་བ་ཅིན་རྫོང་གི་མིང་ལུ་ཏེ་གསང་ཟབ་ཟེར་ཏེ་གསང་ཟབ་ཆོས་རྫོང་ཟེར་བཏགས་དགོ་མི་འདི་ཏེ་ངོ་མ་འདི་ཨ་ནི་རྫོང་འདི་གསང་འདི་གིས་སྦེ་ཏེ་བཞེངས་བཞེངསམ་འབད་ནི་འདི་གིས་ཨིན་ཟེར་མི་ཅིག་ང་བཅས་ར་ཏེ་ནཱ་ཡོངས་གྲགས་ཀྱི་གཏམ་རྒྱུད་ཨིན་མས་ལགས། ཨ་ནི་འདི་ཚུ། ད་ཨ་ནི་གི་སྐབས་ལུ་ཏེ་ད་བླམ་ཁག་ལྔ་ཡི་ཁ་ཐུག་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་བྱང་ཤེས་རྐྱབ་ནི་གི་དོན་དག་ལུ་ཏེ་ད་ཨ་ནི་སེམས་རྟོགས་ཁ་གི་རྫོང་འདི་གི་མ་པ་ལས་རྐྱབ་མ་བཅུག་ནི་སྦེ་ཡར་སེམས་རྟོགས་ཁ་རྫོང་གི་ལྟག་ལུ་བྱེ་མའི་གི་རྫོང་ཟེར་མི་ཅིག་བཞེངས་འདི་གིས་སྦེ་ཏེ་ཡར་ལས་མར་དེ་ལས་མཐུ་རྐྱབ། སྔགས་པ་འདི་ཚུ་གིས་ཏེ་མི་ནགཔ་འདི་ཚུ་གིས་མར་ལས་སྦེ་དམག་རྐྱབ་གདོང་ཁ་ལས། ཏེ་ཡར་བྱེ་མའི་རྫོང་བཞེངས་བླམ་ཁག་ལྔ་གིས་ཁོང་ར་བླམ་ཆོསཔ་སྔགས་པ་འདི་ཚུ་ག་ར་ཡར་འཛོམས། ཏེ་ཡར་ལས་མར་མཐུ་ཚར་རེ་རྐྱབ་ད་ལུ་ཏེ་མར་གནམ་མེད་ས་མེད་འདི་ལཱ་མ་ཁེལ་ཏེ་འབད་ས་ཅིག་རུང་རྫོང་གི་སྐོར་ར་རྐྱབ་སྟེ་གི་ཡོད་མི་བག་ལེབ་འདི་ཚུ་ཆ་མཉམ་ར་རླུང་འཚུབ་ཀྱིས་ཏེ་ཨ་ནི་སྦེ་མཐུ་འབག་པའི་གི་ལོ་རྒྱུས། དེ་ལས་ནཱ་ལས་མར་ལས་དཔལ་འབྲུག་པ་རིན་པོ་ཆེ་གིས་མར་ལས་ཡར་མཐུ་གནང་སྟེ་གི་སྦེ་ཏེ་ཡར་ཁོང་གི་བྱེ་མའི་རྫོང་འདི་ཏེ་ཆུ་རུད་ཐོན་ཆུ་རུད་ཀྱིས་འབག་འགྱོ། ཏེ་ཆུ་རུད་ཀྱིས་ཏེ་བཀོ་ད་པའི་གི་ལོ་རྒྱུས། དེ་ལས་ཤུལ་ལས་ཏེ་བླ་མ་ཁག་ལྔ་གིས་མ་པ་ལས་ར་ཏེ་དམག་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལུ་ལཱ་མ་ཁེལ་བར་ད་སྔགས་ཀྱི་ང་བཅས་ཀྱིས་ཏེ་དམག་གིས་སྦེ་ཏེ་ཁོང་གི་བྱང་ཤེས་མི་ལང་མས། ད་མཐུ་གིས་སྦེ་དེ་འབད་དགོ་ནི་མས་ཟེར་ཏེ་ཁོང་ར་བླམ་སྔགས་པ་འདི་ཚུ་ཆ་མཉམ་ར་ཏེ་ཁ་བསྡོམས་ཞིནམ་ལས་ཏེ་ཕར་ང་བཅས་ར་ མར་བར་པའི་ས་གི་ད་སེམས་རྟོགས་ཁ་དང་ཐག་ཉེ་སུ་ཅིག་སྦེ་དེ་འབདཝ་ད་སྨོ། ད་ཨ་ནི་ལུ་མི་གི་ཕུག་ནང་ལུ་ཡང་འཛུལ་ཏེ་མཐུ་དང་སྔགས་སྒྲུབ། ཏེ་ཚུར་མཐུ་རྐྱབ་ནི་སྦེ་སྦེ་ད་རེས་ནངས་པ་སྔགས་པའི་གི་ཕུག་ཟེར་ཏེ་མར་ད་རེས་ང་བཅས་ར་ཐིམ་ཕུག་RTC་ཟེར་སྨོ། ཏེ་རོ་ཡལ་ཐིམ་ཕུག་ཀོ་ལེཇ་ཟེར་ང་བཅས་ཀྱི་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་གྱི་སྐལ་བཟང་དབང་མོ་གི་ཏེ་ད་ཨ་ནི་ཡོད་ས་འདི་སྨོ། ད་ཧེ་མ་འབད་བ་ཅིན་ཨ་ནཱ་ལུ་གནམ་མེད་ས་མེད་ཀྱི་ས་ཚུ་དྲག་ཡི་ཟེར་མས་པ་ཏེ། ཏེ་ད་ནཱ་ལུ་བྱང་ཁོག་འདི་ཚུ་ཡང་ལེ་ཤ་ཡོད་དོ་མས། ཏེ་སྔགས་པ་འདི་ཚུ་ཆ་མཉམ་ར་ཨ་ནཱ་འཛུལ་གསང་སྟེ་གི་སྦེ་ཏེ་སྔགས་འདི་ཚུ་སྒྲུབ། དེ་ལས་མཐུ་འདི་ཚུ་རྐྱབ་ནི་གི་འཆར་གཞི་བཀྲམ། ཏེ་ཨ་ནི་འདི་ཏེ་ད་ལོག་ཤུལ་ཤུལ་ལས་དེ་ནང་ལུ་ཏེ་ཧེ་མ་འབད་བ་ཅིན་མི་མིན་ནུག་པ། ཏེ་གནམ་མེད་ས་མེད་ཀྱི་ས་ཆ་ཚུ་དྲག་ཨིན་ཟེར། སྔགས་པ་འདི་ཚུ་གིས་མཐུ་སྒྲུབ་སྒྲུབ་སྦེ་ཆོས་སྐྱོང་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ཆོས་སྐྱོང་གི་ཏེ་འཇིགས་པ་འདི་ཚུ་ཨ་ནི་སྦེ་ཡོད་པའི་ལོ་རྒྱུས་མས་པ། ད་ཨ་ནི་སྦེ་ཨིན་མས་ལགས། ཏེ་མར་སྔགས་པའི་ཕུག་ཟེར་མི་འདི་ཨིན་མས། ཏེ་ད་རེས་ནངས་པ་རུང་ད་སྔགས་པའི་ཕུག་ཟེར་མེན་མས། ད་ཡུདཔ་ཅིག་ལས་ཏེ་ད་ག་དེ་སྦེ་འབད་ན་མ་ཤེས། སྔགས་པའི་ཕུག་ཟེར་མི་འདི་ཚུ་མིང་ངང་པའི་ཕུག་ཟེར་འགྱོ་སྟེ་ད་ཨ་ནི་སྦེ་འགྱོཝ་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་ད་ལོ་རྒྱུས་འདི་ཚུ་ཨ་ནི་སྦེ་ཨིན་མས་ལགས། སྔགས་པའི་ཕུག་ཟེར་འོང་དགོ་མི་འདི། ད་ཨ་ནི་གི་སྐབས་ལུ་ཧེ་མ་ད་ང་བཅས་ར་སེམས་རྟོགས་ཁ་ཟེར་མི་ནང་ལུ་ད་མིང་མ་འདྲཝ་ལེ་ཤ་ཅིག་ར་ཏེ་ཧེ་མ་བླ་མ་སྤང་དཀར་ཤོང་མི་གི་གཞིས་ཁྱིམ་སྦེ་ཏེ་སྡོད་པའི་གི་སྐབས་ལུ་འབད་བ་ཅིན་སེམས་དཔའ་རྟོགས་ཁ་ཟེར་སླབ་ཨིན་ཟེར། དེ་སྦེ་ཨིན་ཏེ་འབད་ས་ཅིག་རུང་ལོག་ཤུལ་ཤུལ་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་འདི་ཚུ་ནང་འབད་བ་ཅིན་སྲིན་མོ་རྡོ་ཁ་ཟེར་སྲིན་མོ་རྡོ་ཁ་ཟེར་ཏེ་དེ་སྦེ་འདུག་ཟེར། དེ་ལས་ལོག་ཤུལ་ཤུལ་ལས་ཏེ་ང་བཅས་ར་འབྲུག་དཀར་པོའི་ནང་ལུ་འབད་བ་ཅིན་ཏེ་ཨ་ནི་གི་སྲིན་མོ་རྡོ་ཁ་ཟེར་སླབ་དགོ་མི་འདི་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཨ་ནཱ་ལུ་སྲིནམོ་ཅིག་བཏུལ་ཏེ་གི་སྦེ་སྲིནམོ་འདི་གི་ཏེ་བཏུལ་བཏུལ་གྱི་ཏེ་མགུ་ཏོ་གུ་ལུ་ཏེ་རྫོང་འདི་རྐྱབ་རྐྱབ་འབད་ནི་འདི་གིས་སྲིན་མོ་རྡོ་ཁ་ཟེར་སླབ་ཨིན་ཟེར། ད་ཨ་ནི་འདི་ཚུ་ལེ་ཤ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་སེམས་རྟོགས་ཁ་ཟེར་སླབ་ཨིན་སྨོ། སེམས་རྟོགས་ཁ་རྫོང་ཟེར། ཏེ་ད་ངོ་མ་འདི་ཁོ་རའི་གི་མིང་ངོ་མ་འདི་གསང་སྔགས་ཟབ་དོན་ཕོ་བྲང་ཟེར། ད་ཨ་ནི་སྦེ་ཨིན་མས། ད་ཨ་ནི་སྦེ་ཏེ་མིང་འདི་ཚུ་ཡང་ཏེ་འགྱུར་བཅོས་འགྱུར་འགྱུར་ད་ཨ་ནི་སྦེ་འགྱོ། ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་ད་སྤྱི་ལོ་1961་ལས་ད་ཨ་ནཱ་ལུ་ཏེ་རུང་མི་དབང་ཞིང་གཤེགས་དམ་པ་ཏེ་ང་བཅས་ར་གི་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གིས་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གདན་འདྲེན་ཞུ། ཏེ་དེ་ནང་ལུ་བླམ་མཁས་པ་ལེ་ཤ་ཅིག་ར་སྨོ། བླམ་རྒྱལ་བ་ཉི་མ་ལོ། མཁན་པོ་བརྩོན་འགྲུས་ལོ། དེ་བཟུམ་སྦེ་ང་བཅས་ར་ཏེ་བླམ་ནོར་བུ་དབང་ཕྱུག་ཏེ་དགེ་བཤེས་གཉེན་ཆེན་པོ་ནོར་བུ་དབང་ཕྱུག་འདི་ཚུ་ཏེ་མ་གི་དབུ་འཛིན་སྦེ་མཛད། ཏེ་མི་ནང་ལས་ཏེ་ད་མཁས་པ་ལེ་ཤ་ཅིག་ཐོན་ཏེ་གི་སྦེ་ཨ་ནི་གི་སྐབས་ལུ་ཏེ་ང་བཅས་ར་དགེ་སློང་ནང་ལས་མི་25། དེ་ལས་དམག་མི་ནང་ལས་མི་25། མི་ནག་པའི་ནང་ལས་མི་25་ཨིན་ན་ཅིག་ཏེ་ཨ་ནི་སྦེ་ཏེ་མ་སློབ་གྲྭ་དང་པ་འདི་ཨ་ནི་སྦེ་བཙུགས་བཙུགསཔ་མས། ཏེ་ད་རེས་ནངས་པ་ད་མ་སེམས་རྟོགས་ཁ་གི་ཏེ་མ་གི་ཏེ་ད་རིག་གཞུང་སློབ་གྲྭ་འདི་ཏེ་སྤོ་སྟེ་གི་ཏེ་ད་རེས་ནངས་པ་ཕར་ཀྲོང་གསར་སྟག་རྩེ་ལུ་ཡོད་སྨོ་ཤིག། ཏེ་སྟག་རྩེ་ལུ་ཡོད་དེ་འབད་ས་ཅིག་རུང་མ་གི་རྒྱུན་འདི་མ་ཉམས་པར་ད་ལྟོ་མ་རྫོང་ནང་ལུ་ཏེ་ང་བཅས་ར་གྲྭ་ཚང་གི་ཁ་ཐུག་ལས་བཤད་གྲྭ་འབྲིང་རིམ་སློབ་གྲྭ་འབྲིང་རིམ་བཤད་གྲྭ་བཙུགས་ཏེ་ཡོད། ཡར་དེ་གི་ལྟག་ལུ་ཧེ་མ་ཏེ་ད་འཇམ་དཔལ་གླིང་ཟེར་མི་ནང་ལུ་ཏེ་ང་ཞུ་ནི་སྤྱི་ལོ་2014་ལས་འགོ་བཙུགས་ཏེ་གི་སྦེ་ཏེ་སྐྱབས་རྗེ་རིན་པོ་ཆེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་སྦེ་ཏེ་ད་ཨ་ནི་སྦེ་ཏེ་ཐུགས་དགོངས་བཞེས་ཏེ་གི་སྦེ་ད་རེས་ནངས་པ་ང་བཅས་ར་ཏེ་ད་ཡར་ལྟག་ཁ་ཐུག་ལུ་ཏེ་སེམས་དོན་རིག་པའི་དཔེ་ཁང་ཟེར་ད་ཨ་ནི་སྦེ་བཙུགས། ཏེ་དེ་ནང་ལུ་མཁན་པོ་ཏེ་དགའ་སེ་ལུ་ལས་མཁན་པོ་མཁའ་འགྲོ་ཧེ་མ་ཡར་རྟ་མགོ་གི་དབུ་འཛིན་གྲུབ། ཏེ་ཁོང་མར་བཞུགས། ཏེ་ད་ད་རེས་ནངས་པ་ཡུདཔ་ཅིག་ཧ་ལམ་སློབ་རིམ་ད་ཚར་གཉིས་འདི་ཚང་ཅི་ལགས། ད་ཚར་གསུམ་ཚང་ནི་གི་གདོང་ཁ་གུ་ལུ་མར་ད་ཨ་ནི་སྦེ་ལྷོད་དེ་ཡོད་ཟེར། ཏེ་དེ་སྦེ་ཞུ་ནི། ཚར་གཉིས་མེན་མས། ཚར་གཅིག་ཚང་ཚརཝ་མས། ཚར་གཉིས་པ་འདི་ད་དུས་ཅི་ལས་ན་ཧིང་དེ་ཅིག་ལས་ཚང་མི་ཚུ་ཅིག་ཡོད། ཏེ་ག་ལས་གུ་རུ་ཚར་གཉིས་པ་ཡང་ཚང་སྦེ་སྦེ་ཏེ་ཚར་གསུམ་པ་འགོ་བཙུགས་ཏེ་གི་སྦེ་འགྱོ་དོ། ད་དེ་ནང་ལུ་ཏེ་ང་བཅས་ར་སློབ་ཕྲུག་ནང་ལས་ཏེ་རུང་མི་ནག་པའི་གི་ཁ་ཐུག་ལས་ཏེ་སློབ་གྲྭ་ཨ་ལུ་ཀི་ལཱསི་12་བཏང་ཚར་མི་འདི་ཚུ་ཏེ་ག་ཡ་ར་མར་བཙུགས། ཏེ་ང་བཅས་ར་གི་ནང་པའི་གི་ཤེས་ཡོན་གཞུང་རིག་གནས་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཧེ་མ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཐུགས་སྨོན་གནང་བཞག་པའི་ཤུལ་ཨིན་མས། བཤད་གྲྭ་འབད་ས་ཅིག་རུང་བཤད་གྲྭ་བཙུགས་ཏེ་གི་ལོ་མང་རབས་ཅིག་ཡར་སོ་ཡི། ཏེ་མི་ནང་ལུ་བཤད་གྲྭ་འདི་ཚུ་ཡང་ཏེ་ད་ང་བཅས་ར་ཞལ་གྲངས་100་ལྷགཔ་སྦེ་ཏེ་ལྟ་བུ་ན་བུ་མ་གི་འབུམ་སྡེ་འདི་ཚུ་ཡང་དཔལ་འབྲུག་པ་རིན་པོ་ཆེ་ཁོ་ར་ཧེ་མ་ལས་བཙུགས་མི་གི་འབུམ་སྡེ་འདི་ཚུ་མ་ཉམས་པར་ཏེ་གང་ལ་གང་འཚམ་ཏེ་མ་ཉམས་པར་ཏེ་དེ་སྦེ་ཏེ་རུང་དེ་སྦེ་ར་བཟུང་སྟེ་ཡོད་ལགས། ང་བཅས་རྒྱལ་ཁབ་ཀྱི་སྐུ་རིམ་ཏེ་ལྷག་པར་དུ་ང་བཅས་ར་ཏེ་མི་དབང་འབྲུག་རྒྱལ་ལྔ་པ་གིས་ཏེ་མི་ནང་ལུ་ཐུགས་བརྩེ་གཟིགས་ཏེ་གི་སྦེ་ག་ཅི་གི་ཐད་ལས་འབད་ས་ཅིག་རུང་ཏེ་ང་བཅས་ར་སེམས་རྟོགས་ཁ་གི་རྫོང་འདི་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐབས་ལས་ར་ཆོས་སྲིད་ཀྱི་ལྟེ་བ་སྦེ་ཏེ་དང་པ་མར་ལུ་འགོ་བཙུགས་བཙུགསཔ་ཨིན་མས་ཟེར། ཧེ་མ་མི་དབང་འབྲུག་རྒྱལ་བཞི་པ་གིས་གནམ་མེད་ས་མེད་ཏེ་ཐུགས་བརྩེ་མར་གྱི་རྫོང་འདི་ཏེ་གནམ་མེད་ས་མེད་བྱིན་ཅན་ཅིག་སྦེ་ཏེ་ཉམས་བཅོས་འདི་ཚུ་ཡང་ལོག་ཅི་ར་གནང་། ཏེ་ད་ལྷག་པར་དུ་ད་རེས་ཏེ་མི་དབང་འབྲུག་རྒྱལ་ལྔ་པ་གི་སྐབས་ལས་ཏེ་གཞན་དང་མ་འདྲ་གི་ཐུགས་བརྩེ་གཞུང་གི་ཕྱག་ལཱ་ག་གལ་ཆེ་ཏོག་ཏོ་ཏེ་འགོ་བཙུགས་ནི་དང་ཨ་ནི་བཟུམ་ཡོད་རུང་མར་ཏེ་ད་ང་བཅས་ར་སེམས་རྟོགས་ཁ་གི་ཏེ་ཀུན་དགའ་ར་བ་ཆེན་མོ་ནང་ལས་སྦེ་ཐུགས་སྨོན་འདི་ཚུ་གནང་མ་བཏུབ་བཏུབ་སྦེ་ཏེ་རྒྱལ་ཁབ་ལུ་དེ་སྦེ་མཛད་དང་མཛད་བཞིན་པ་ཡོད་ཟེར་ཞུ་ནི། ད་མར་སེམས་རྟོགས་ཁ་ ཏེ་རྫོང་བཞེངས་མི་གི་ཏེ་གནས་སྟངས་འདི་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ད་ང་བཅས་ར་རྫོང་ཆོས་སྲིད་ཀྱི་ལྟེ་བ་སྦེ་ཏེ་རྫོང་ངོ་མ་འདི་ཏེ་ད་དང་པ་འདི་ཏེ་སེམས་རྟོགས་ཁ་གི་རྫོང་འདི་ཨིན་མས་སྨོ་ཤིག་ལགས། ཏེ་སེམས་རྟོགས་ཁ་གི་རྫོང་འདི་ཏེ་ལྕགས་རི་གི་འདི་རུང་ཧེ་མ་ཡར་གྲྭ་ཚང་གི་སྡེ་སྦེ་བཙུགས་བཙུགསཔ་ཨིན་མས་པ། གྲྭ་ཚང་གི་སྡེ་དང་སྒྲུབ་སྡེ་སྦེ་བཙུགས་བཙུགསཔ་ཨིན་པས། ཆོས་སྲིད་ཀྱི་ལྟེ་བ་གི་དེ་སྦེ་མེན་མས་པ། ད་ཆོས་སྲིད་ཀྱི་ཕྱག་ལཱ་གནང་སའི་གི་ལྟེ་བ་གི་རྫོང་དང་པ་འདི་ཏེ་ང་བཅས་ར་མར་ད་གསང་སྔགས་ཟབ་དོན་ཕོ་བྲང་འདི་ཏེ་སེམས་རྟོགས་ཁ་གི་རྫོང་འདི་སྦེ་བརྩི་དགོ་ཟེར། ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་གིས་མཁྱེན་དགོ། ཏེ་ང་བཅས་ར་ལོ་རྒྱུས་དང་ཏེ་ད་དེ་ཚུ་དང་འབྲེལ་བའི་གི་སྒོ་ལས་འབདཝ་ད་ལུ་དེ་ཚུ་ཏེ་ཤེས་དགོཔ་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས་སྨོ་ཤིག།